ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ད་སྐྱིད་སྡུག་དང་འབྲེལ་བའི་གི་ལས་རིམ། ད་ང་བཅས་ར་སྐྱིད་སྡུག་གི་རིམ་པ་སྐྱིད་སྡུག་གི་ལམ་ལུགས་འདི་ཚུ་ཏེ་ང་བཅས་ར་རྒྱལ་ཁབ་ནང་ལུ་ད་སྔོན་གོང་ལས་ང་བཅས་ར་ཏེ་ཕམ་བཟང་པོ་ཚུ་གིས་ད་དེ་ལས་ང་བཅས་ར་སྔོན་བྱོན་རྒྱལ་བ་གོངམ་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་ལུ་སྐྱིད་སྡུག་དང་འབྲེལ་བའི་གི་ལས་རིམ་འདི་ཚུ་ག་དེ་སྦེ་གཞི་བཙུགས་གནང་ནུག་ག་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་བ་དྲིས་ལན་འབད་དེ་གིས་སྦེ་ལས་རིམ་ཅིག་ཕུལ་འོང་ཟེར་ཞུ་ནི། ད་ད་རིས་ཀྱི་དྲིས་ལན་གྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་ད་རིས་ནཱ་ཏེ་དཔལ་འབྲུག་ཞིབ་འཇུག་དང་ཏེ་དགའ་སྐྱིད་དཔལ་འཛོམས་ལྟེ་བ་ནང་ལས་ཏེ་ཞིབ་འཇུག་པ་ཏེ་ང་བཅས་ར་ཏེ་དྲག་ཤོས་ཀརྨ་འུ་ར་ཨིན་ཟེར་ཞུ་ནི་ལགས། ད་དྲི་བ་ཟེར་རུང་དང་པ་ར་ནཱ་དྲག་ཤོས་ལུ་ཨ་ནི་ཞུ་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་ལུ་འབྲུག་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ད་སྔོན་དང་ཕུ་ལས་ར་དང་པ་དང་པ་ང་བཅས་ར་སྐྱིད་སྡུག་གི་ལས་རིམ་སྐྱིད་སྡུག་གི་རིམ་པ་འདི་ཚུ་ག་དེ་སྦེ་འགོ་བཙུགས་ནུག་ག་ཨ་ནི་ད་བྱུང་རབས་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས་སོ་ལགས། ཏེ་ནཱ་གི་སྐལ་བཟང་གི་ད་རིས་གོ་སྐབས་ང་བཅས་དཔལ་འབྲུག་ཞིབ་འཇུག་ལྟེ་བ་ལུ་མི་སེར་ཡོངས་ཀྱི་སྙན་མདུན་དུ་ཐོན་ནི་བཀའ་དྲིན་ཆེ་ཟེར་ཞུ་ནི་གོ་སྐབས་འདི་ལུ། ཏེ་ད་འདི་སྐྱིད་སྡུག་གི་བྱུང་རབས་ཟེར་རུང་འདྲ་སྔར་གྱི་འདས་པ་གི་གནས་སྟངས་འདི་གི་སྐོར་ལས་ཞུ་ཟེར་གསུངམ་མས། ཏེ་འདི་གི་མ་གསུངས་པའི་གི་ཧེ་མ་ལུ་ང་གིས་དང་པ་ར་ང་བཅས་ར་གི་མངའ་བདག་རིན་པོ་ཆེ་གི་སྔོན་བྱོན་ཏེ་ལེགས་བཤད་འདི་ཚུ་ནང་ལུ་མཛད་དོ་བཟུམ་སྦེ་དང་པ་ང་བཅས་ར་གི་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཁྱེད་ཀྱི་རྗེས་སུ་བདག་སྒྲུབ་ཅིག་ཟེར་ཞུ་གེ། ལགས། ཏེ་གཉིས་པ་ལུ་ང་བཅས་ར་གི་དཔལ་མཐུ་ཆེན་ངག་དབང་རྣམ་རྒྱལ་གྱི་ཏེ་ཞབས་ལུ་ཕྱག་འཚལ་ཟེར། ཏེ་གསུམ་པ་ལུ་ད་རིས་ང་བཅས་ར་གི་དུས་འདི་བཟུམ་ཅིག་ཁར་ལུ་ང་བཅས་མི་དབང་མངའ་བདག་རིན་པོ་ཆེ་འདི་ཡུལ་ཁམས་སྲུང་བའི་རྒྱལ་པོ་ཡང་ཨིན་པས། ཏེ་ནད་རིམས་ལས་སྲུང་བའི་གི་རྒྱལ་པོ་ཅིག་ཡང་ཨིན་པས་ཟེར་ཞུ་ནི་མས། ཨ་ནི་འབད་ནི་འདི་གིས་གསེར་ཁྲི་ལུ་ཡང་ཏེ་ང་བཅས་ཀྱི་ཁོངས་གཏོགས་ལས་སྒོ་གསུམ་གུས་པའི་གི་ཞབས་ལུ་བཏུད་གེ་ཟེར་ཞུ་ནི་ལགས། ཏེ་ད་སྐྱིད་སྡུག་གི་བྱུང་རབས་ཅིག་འབད་བ་ཅིན་ང་ར་གི་བསམ་འཆར་ལུ་འབད་བ་ཅིན་རྣམ་པ་གཉིས་དུ་དབྱེ་སྟེ་ཞུ་ཚུགས་པས། ཏེ་དུས་འདས་པ་གི་དབང་དུ་བཏང་སྟེ་ཨིན་ལགས་འདི། ད་དང་པ་འདི་ང་བཅས་ར་གི་སྐྱིད་སྡུག་འདི་མི་སེར་ཡུལ་སྒོ་སོ་སོ་གི་མི་སྡེ་ནང་ལུ་ལགས་གུང་པ་གཅིག་དང་གཅིག་གི་བར་ན་ལུ་ཏེ་སྐྱིད་སྡུག་ལྟ་ཐངས་ཅིག་ཡང་འདུག། ཏེ་གཉིས་པ་ལུ་དུས་དང་ཕུ་ལས་ར་གཞུང་དང་མི་སེར་གྱི་གཞུང་དང་འབངས་ཀྱི་བར་ན་ལུ་ཡང་སྐྱིད་སྡུག་ལྟ་ཐངས་ཅིག་འདུག་ནུག་ཟེར། ཏེ་ད་གུང་པ་ཡུལ་སྒོ་སོ་སོ་ལུ་གུང་པ་གཅིག་དང་གཅིག་གི་སྐྱིད་སྡུག་ཕན་ཚུན་ལྟ་ཐངས་འདི་ཏེ་ད་བསྐལ་པ་ཐོག་མ་མེད་པ་ནས་ར་སྡོད་སྡོདཔ་འོང་ཟེར་ཞུ་ནི་སྦེ་ལགས། སྤྱི་ཚོགས་ག་ཏེ་ཡོད་རུང་འདི་སྡོད་ནི་མས་པ་ལགས། འདི་ག་ཅི་སྨོ་ཟེར་བ་ཅིན་ཏེ་དཔྱེ་ཅིག་འབད་བ་ཅིན་ཡུལ་སྒོ་གཅིག་ནང་ལུ་མྱ་ངན་གྱི་ཤི་རྐྱེན་འདི་ཚུ་ཐུག་སྟེ་འབད་རུང་གཅིག་གིས་གཅིག་ལུ་རབ་རུབ་འབད་ནི་གི་སྐྱིད་སྡུག་སེལ་ཐངས་ཅིག་འདུག་ལགས། ཏེ་འདི་མེན་པར་སོ་ནམ་ཞིང་ལཱ་གི་ལཱ་ཅིག་འབད་དེ་འབད་རུང་ར་ཏེ་ལཱ་ཚབ་ལཱ་སྐོར་འབད་ནི་དང་དེ་ལས་ཀེའུ་ཉའུ་རྒྱུ་ཅ་ལ་དངོས་པོ་ཀེའུ་ཉའུ་འབད་ནི་ལ་སོགས་པ་གི་སྐྱིད་སྡུག་ལྟ་ནི་ལེ་ཤ་འདུག་ནུག་ཟེར་ཞུ་ནི་ལགས། ད་མི་དང་མི་གི་བར་ན་ལུ་གུང་པ་དང་གུང་པ་གི་བར་ན་ལུ་ལགས། ད་འདི་ག་ཅི་སྨོ་ཟེར་བ་ཅིན་ཏེ་མི་རྗེ་འཇིག་རྟེན་གྱི་ཁམས་འདི་ནང་ལུ་མི་སྡེ་ག་ཏེ་ར་ཆགས་ཏེ་ར་འབད་རུང་འཇིགས་པ་གསུམ་འདི་མྱོང་དགོ་མྱོངམ་མས་ལགས། ཏེ་འཇིགས་པ་གསུམ་འདི་ག་ཅི་སྨོ་ཟེར་བ་ཅིན་སྐབས་སྐབས་ཅིག་དུས་མ་བདེཝ་ད་ལུ་མཚོན་ཆ་དང་འབྲེལ་བའི་གི་སྐྱིད་སྡུག། དེ་ལས་ཏེ་ཆར་ཆུ་དུས་སུ་མ་བབས་པ་ལས་བརྟེན་ཏེ་ལོ་ཕྱུགས་མ་ལེགས། ལོ་ཕྱུགས་མ་ལེགསཔ་ལས་བརྟེན་ཏེ་ལས་འཚོ་བ་ལུ་ཏེ་སྐྱིད་སྡུག་མ་དྭངམ་བྱུང་སྐྱིད་སྡུག་བྱུངམ་ལས་བརྟེན་ཏེ་ཏེ་སྐབས་སྐབས་ཅིག་མུ་གེ་གི་སྐྱིད་སྡུག་ཐོན། དེ་ལས་ཏེ་ད་ཅི་ཞུ་དོ་བཟུམ་སྦེ་ཏེ་ནད་ཡམས་ཀྱི་སྐྱིད་སྡུག་ལགས། ནད་ཡམས་ཀྱི་འདི་ཡང་རིམས་ནད་མི་ལུ་ཕོགཔ་ད་ཏེ་དེ་བཟུམ་གྱི་ནོར་ཕྱུགས་ལུ་ཡང་ནད་ཡམས་བྱུང་སྟེ་ཏེ་འབད་འབདཝ་ད་ལུ་ཏེ་འདི་སྐྱིད་སྡུག་སེལ་དགོ་པས་ཟེར་ཞུ་ནི་སྦེ་ལགས། ཏེ་འདི་ཚུ་ང་བཅས་ར་མི་སེར་གྱི་སྲོལ་དང་ལམ་ལུགས་ལས་བརྟེན་ཏེ་སྐྱིད་སྡུག་ ཕར་དང་ཚུར་བལྟ་ནི་གི་བྱུང་ནུག་ཟེར་ཞུ་ནི་སྦེ་ལགས། འདི་ཚུ་འདི་ང་བཅས་ར་གི་ཁྲིམས་སྔར་གྱི་ཁྲིམས་འདི་ཚུ་དང་གཞུང་གི་འགྲོ་ལུགས་འདི་ཚུ་ནང་ལུ་འདི་མི་འོང་མས་པ་ལགས། དེ་འབདཝ་ད་ལུ་འདི་བ་ཡང་རྒྱས་ཏེ་ང་བཅས་ར་གི་མི་གི་ལུང་པ་སོ་སོ་གི་སྲོལ་བཟུང་སྟེ་སྡོད་ནི་འདི་གིས་ཏེ་སྲོལ་གྱི་ནང་ལུ་ཐོན་འོང་ཟེར་ཞུ་ནི་ཨིན་ལགས། ཏེ་སྐབས་ང་བཅས་ར་གི་ཐུགས་བསམ་བཞེས་ཐངས་འདི་མི་གི་ཁྲིམས་མེད་པ་ཅིན་ག་ནི་ཡང་མེདཔ་བཟུམ་སྦེ་མནོཝ་མས། དེ་སྦེ་མེན་ཟེར་ཞུ་ནི། སྐབས་སྐབས་ཅིག་ལམ་སྲོལ་འདི་ཁྲིམས་ལས་བ་ཡང་གལ་ཆེཝ་སྦེ་འགྱོཝ་མས་པ་ལགས། ཏེ་ཨ་ནི་སྦེ་ཨིན། ཏེ་གཉིས་སུ་འདི་ང་བཅས་ར་གི་སྐྱིད་སྡུག་སེལ་ཐངས་སྐྱིད་སྡུག་བལྟ་ཐངས་འདི་ད་ཅི་ཞུ་དོ་བཟུམ་སྦེ་གཞུང་དང་འབངས་ཀྱི་བར་ན་ལུ་ལགས། ད་འདི་གི་ཐད་ལུ་ལྷོདཔ་ད་ལུ་ཏེ་སྔར་གྱི་ལོ་རྒྱུས་གནའ་སྔ་མ་ཧེ་མ་ཧེ་མ་གི་ལོ་རྒྱུས་འདི་ནང་ལུ་འདི་ང་གིས་ད་ལྟོ་དཔྱད་རིག་ཡང་བཏང་མི་ཚུགས་པས། དེ་འབདཝ་ད་ལུ་མཐུ་ཆེན་ངག་དབང་རྣམ་རྒྱལ་གྱིས་ང་བཅས་ར་གི་འབྲུག་རྒྱལ་ཁབ་འདི་ཁོ་གི་མངའ་འབངས་སུ་བསྡུ་ཞིནམ་ལས་འདི་ཁོ་གི་བཀའ་ཁྲིམས་ཆེན་མོ་ཟེར་འདུག། ཏེ་བཀའ་ཁྲིམས་ཆེན་མོ་འདི་ནང་ལུ་སྐྱིད་སྡུག་ཟེར་མི་འདི་ཚར་ལེ་ཤ་ཐོན་མས། འདི་གི་ནང་ལས་ད་ལྟོ་ང་གིས་དཔྱད་རིག་བཏང་ཚུགསཔ་གསུམ་འདུག་ཟེར་ཞུ་ནི་སྦེ་ཨིན་ལགས། དང་པ་འདི་ང་བཅས་ཀྱི་མི་སེར་འདི་ཚུ་ནང་ལས་དཔལ་ལྡན་འབྲུག་གཞུང་གིས་ཁྲལ་བསྡུ་སྟེ་བཞུགས་ནུག་མེན་ན་ལགས། ཁྲལ་བཞུགས་ཏེ་ཏེ་ཁྲལ་འདི་རྒྱུ་འབྲུ་སྣ་ཏེ་ཤ་མར་དེ་ལས་དངོས་པོ་ཅ་ཆས་ག་ཅི་གི་རིགས་ལས་ཁྲལ་བསྡུ་སྟེ་བཞུགས་ནུག་ལགས། དེ་སྒང་ད་ད་རིས་ཀྱི་ད་རིས་ནངས་པ་གི་སྐམ་ཁྲལ་དངུལ་གྱི་བསྡུ་དོ་བཟུམ་ཅིག་དེ་སྒང་ཏེ་བློན་ཁྲལ་སྦེ་བསྡུ་སྟེ་བཞུགས་ནཱ་གིས་ག་དེམ་ཅིག་མཁྱེན་ལགས། ཏེ་འདི་བསྡུ་འབད་ཞིནམ་ལས་ཏེ་ད་གཞུང་དེ་སྒང་གི་ལས་ཚན་སྐུ་ཚབ་ཟེར་སླབ་མི་རྫོང་དཔོན་འདི་ཚུ་ལུ་ལྟོ་ཕོགས་བཏང་ཞིནམ་ལས་དེ་གི་ལྷག་མཇུག་རྫོང་གཞིས་འདི་ཚུ་གི་གཉེར་ཚང་ནང་ལུ་སྦེ་རྒྱུ་རྫས་བསགས་ཏེ་ལུསཔ་མས་པ་ལགས། ཏེ་འདི་ཞབས་དྲུང་གི་བཀའ་ཁྲིམས་འདི་བཀའ་ཁྲིམས་ཧེ་མ་ལས་ར་སྡོད་ནུག། ཏེ་དེ་འབདཝ་ད་ད་ལྟོ་ང་གིས་ཞུ་མི་འདི་བཀའ་ཁྲིམས་སྡེ་སྲིད་10པ་ལགས། སྡེ་སྲིད་མི་ཕམ་དབང་པོ་ཟེར་མི་འདི་གིས་བཙུགས་བཞག་ནུག་པ་ལགས། འདི་གིས་བཀོད་བཞག་མི་འདི་ནང་ལུ་འབད་བ་ཅིན་གོང་ས་རང་ལུ་སྙན་སྒྲོན་ཞུ་ཞིནམ་ལས་རྒྱུ་དང་རྒྱུ་རྫས་དང་གཉེར་ཚང་འདི་ཚུ་མི་སེར་ལུ་སྦྱིན་གཏོང་གནང་ཞིནམ་ལས་སྐྱིད་སྡུག་སྙོམས་པར་མཛོད་ཟེར་ཐོན་མས་ཟེར་ཞུ་ནི་སྦེ། དེ་སྒང་ལས་ཏེ་ད་ནད་ཡམས་མུ་གེ་རེ་ཐོན་ཏེ་མི་ལུ་ལྟོ་ཆས་རེ་ཆད་འབད་བའི་གི་སྐྱིད་སྡུག་རེ་ཐོན་དོ་མས་ལགས། ཏེ་ཨ་ནི་འདི་ཏེ་ཕར་རྫོང་དཔོན་འདི་ཚུ་དང་གཉེར་ཆེན་དེ་ལས་མར་དྲུང་ཁག་ནང་ལས་ཕར་སྐུ་ཚབ་དྲུང་པ་དེ་སྒང་གི་མི་འདི་ཚུ་ལུ་སྐུ་ཚབ་དྲུང་པ་ཟེར་འོང་ལགས། སྐུ་ཚབ་དྲུང་པ་འདི་ཚུ་གིས་ཏེ་བལྟ་སྟེ་སྦེ་གོང་ས་ལུ་སྙན་སྒྲོན་ཞུ་ཞིནམ་ལས་ཏེ་སྦྱིན་པ་བཏང་དོ་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ད་རིས་ནངས་པ་ཏི་རུ་གནངམ་ད་དེ་སྒང་གཉེར་ཚང་གནངམ་འདི་ཅོག་ར་གཅིག་ཟེར་ཞུ་ནི། ཏེ་སྐྱིད་སྡུག་ར་ཨིན་མས་ལགས། ཏེ་འདི་རྣམ་པ་དང་པ་ཡར་སོ་ཡི་ལགས། ཏེ་གཞུང་དང་མི་སེར་གྱི་བར་ན་ལུ་སྐྱིད་སྡུག་རྣམ་པ་གཉིས་པ་འདི་ཨ་ནི་མཐུ་ཆེན་ངག་དབང་རྣམ་རྒྱལ་གྱི་བཀའ་ཁྲིམས་ལྟར་དུ་འབད་བ་ཅིན་ག་ཅི་འདུག་གོ་ཟེར་བ་ཅིན་ཨ་ནི་སྦེ་ཐོནམ་མས་ལགས། སེམས་ཅན་གྱི་སྐྱིད་སྡུག་འདི་སྐུ་ཚབ་ད་སྐུ་ཚབ་དྲུངམ་ཨིན་མས་ལགས། ད་ལས་ཚན་ཏེ་ལས་ཚན་ཟེརཝ་ད་ཕྱོགས་ཀྱི་ལས་ཚན་ལེ་ཤ་འདུག། ཏེ་རྫོང་དཔོན་བཀའ་བློན་འདི་ཚུ་ག་ར་འདི་གི་ལཱ་ཁག་ཡང་ཚུདཔ་མས་ལགས། ཨ་ནི་འདི་ཚུ་གི་གཙོ་བོ་ལུ་ཁོང་གཙོ་བོ་ཁོང་ལུ་རག་ལས་ཟེར་ཞུ་ནི་མས་འདུག་ལགས། དེ་སྒང་ལས་གོ་བ་འདི་ད་རིས་ནངས་པ་འབད་བ་ཅིན་ག་དེ་སྦེ་ལེན་དགོཔ་སྨོ་ཟེར་བ་ཅིན་ཁོང་ལུ་ལས་ཚན་སྐུ་ཚབ་ལུ་རག་ལས་ཟེར་ཁོང་ལུ་གཙོ་བོ་ཟེར་མི་འདི་ག་དེ་སྦེ་སྨོ་ཟེར་བ་ཅིན་གོ་བ་གཉིས་སུ་ལེན་དགོ་པས་ཟེར་ཞུ་ནི། དང་པ་ལུ་ལྐོག་ཏུ་འབད་རུང་འདྲ་ཐད་ཀར་དུ་འབད་རུང་འདྲ་བརྒྱུད་ཀྱིས་འབད་རུང་འདྲ་ཐད་ཀར་དུ་འབད་རུང་འདྲ་ཁོང་གི་ཕྱག་ལཱ་འདི་བཅུད་བསྡུ་ས་འདི་ག་དེ་སྦེ་སྨོ་ཟེར་བ་ཅིན་མི་སེར་གྱི་སྐྱིད་སྡུག་སེལ་དགོ་པས་པ་ལགས། ཏེ་ཨ་ནི་གནམ་མེད་ས་མེད་མི་སེར་ལུ་སྐྱིད་སྡུག་དང་དཀའ་སྡུག་ལེ་ཤ་ཐོན་དོ་བ་ཅིན་ཁོང་གནམ་མེད་ས་མེད་ར་ལེགས་ཤོམ་མེད་པའི་རྟགས་ཨིན་མས་པ་ཨིན་མས་པ་ལགས། ཏེ་ཨ་ནི་འདི་སེལ་ཚུགས་པ་ཅིན་ཁོང་ལེགས་ཤོམ་ཡོད་པའི་རྟགས་ཨིན་མས་ལགས། ཏེ་འདི་གོ་བ་དང་པ་འདི་བཟུམ་སྦེ་ལེན་དགོ་པས་ཟེར་ཞུ་ནི་སྦེ། ད་དེང་སང་ལྟར་དུ་འབད་བ་ཅིན་ད་འདི་སྐུ་ཚབ་ལས་ཚན་འདི་ད་དམིགས་བསལ་གྱི་སྐྱིད་སྡུག་བལྟ་མི་སྐྱིད་གཟིགས་འགོ་དཔོན་ཟེར་བཀོད་བཞག་སྟེ་ཡོད་པ་ལགས། བསྐོ་བཞག་གནང་སྟེ་འབྲུག་རྒྱལ་པོ་གིས་ལགས། ཏེ་ཨ་ནི་བཟུམ་ཅིག་ཨིན་མས་ལགས། ད་གོ་བ་གཉིས་པ་འདི་ཨ་ནི་ཞབས་དྲུང་གི་བཀའ་ཁྲིམས་ནང་ལུ་ཐོན་མི་འདི་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ཞབས་དྲུང་གི་བཀའ་ཁྲིམས་ནང་ལས་ཏེ་ད་སེམས་ཅན་གྱི་སྐྱིད་སྡུག་མས་ལགས། ང་བཅས་མི་རྐྱངམ་ཅིག་འགྲོ་བ་སེམས་ཅན་འདི་ཚུ་ཡང་ཚུདཔ་མས་ལགས། སེམས་ཅན་གྱི་སྐྱིད་སྡུག་ཡང་མི་དང་སེམས་ཅན་འདི་གཉིས་ཆ་ར་གི་སྐྱིད་སྡུག་འདི་སྐུ་ཚབ་ལས་ཚན་ལུ་གཙོ་ཟེར་མི་འདི་གོ་བ་གཉིས་པ་འདི་ག་དེ་སྦེ་ལེན་ནི་སྨོ་ཟེར་བ་ཅིན་ད་ཁོང་ཡང་ཕོགས་འདི་སྤྱི་རྫས་འདི་ནང་ལས་ཐོན་དགོ་པས་ལགས། འབྲུག་གཞུང་གི་སྤྱི་རྫས་འདི་ནང་ལས་ཐོན་དགོ་པས། འབྲུག་གཞུང་གི་སྤྱི་རྫས་འབྱུང་ས་འདི་ཁྲལ་འཐུས་འུ་ལག་འདི་དང་ལས་ར་ཨིན་པས་མེན་ན་ལགས། ཏེ་ཨ་ནི་འདི་ཁོང་གི་ཕྱག་ལཱ་འདི་ལེགས་ཤོམ་སྦེ་མ་གནང་། སྤྱི་རྫས་འདི་ནང་ལས་ཕོགས་འདི་བཞེས་བཞེས་ར་སྡོད་འབད་བ་ཅིན་ཏེ་མི་སེར་ལུ་འདི་དར་རྒུད་སྦོམ་འདི་གྱོང་རྒུད་སྦོམ་འདི་འདི་གིས་ཕོགཔ་མས་པ་ལགས། ཏེ་འདི་ད་དེང་སང་ལུ་ཡང་གོ་བ་ལེན་ཚུགས་ཟེར་ཞུ་ནི་སྦེ། ད་འབྲུག་གཞུང་གི་བ་ཇེཊ་འདི་ང་བཅས་ར་གི་གཞུང་གཡོགཔ་361,000་དེ་ཅིག་ཡོད་མི་འདི་གིས་བཞེས། ལགས། ཕྱག་ལཱ་འདི་ཉིན་ལྟར་བཞིན་དུ་ཏེ་སེམས་ཚ་གྱང་བཞེས་ཏེ་སྦེ་མ་གནང་འབད་བ་ཅིན་ཏེ་མི་སེར་གྱི་སྐྱིད་སྡུག་འདི་སེལ་ནི་འདི་ཕར་བཞག་སྟེ་མི་སེར་ལུ་རྒུད་བསྐྱེད་དོ་བཟུམ་ཅིག་མས་པ་ལགས། འདི་ཨ་ནི་གྱོང་རྒུད་བསྐྱེད་དོ་བཟུམ་ཅིག་མས། ཏེ་འདི་ཡང་རོགས་ཁྲིམས་འདི་སྔར་གྱི་བཀོད་མི་འདི་ཏེ་ད་ལྟོ་ཡང་འདི་ལས་འདི་གནད་འགག་ཆེ་ཏོག་ཏོ་ཅིག་མས། འདི་ཐུགས་ཞིབ་གནང་དགོཔ་ཅིག་འདུག་ལགས། ད་གསུམ་པ་འདི་ཞབས་དྲུང་གི་བཀའ་ཁྲིམས་ནང་ལས་ག་ཅི་སྨོ་ཐོནམ་སྨོ་ཟེར་བ་ཅིན་མི་སེར་གྱི་བདེ་སྡུག་འདི་རྒྱལ་ཕམ་ཁ་མཆུའི་གཅོད་སྡོམ་དང་ཁྲལ་འདོད་སྐུལ་འུ་ལག་གཉིས་སུ་རག་ལས་ཟེར་གསུངས་བཞག་ནུག་ལགས། ཏེ་འདི་མ་པ་ཚིག་འདི་ཏེ་དམ་དམ་བསྡུས་བསྡུས་ཅིག་ལས་བརྒལ་མིན་འདུག་པ་ལགས། དེ་འབདཝ་ད་གོ་བ་འདི་ཏེ་ད་འགྲེལ་བཤད་འབད་བ་ཅིན་གནམ་མེད་ས་མེད་འདུག་ལགས་འདི་ནང་ལུ། ཏེ་ད་མི་སེར་ནང་ལུ་ཏེ་ད་འཇིག་རྟེན་གྱི་ཁམས་འབདཝ་ལས་བརྟེན་ཏེ་རྩོད་གཞི་དང་མ་འགྲིགཔ་ཐོན་ཐོན་ས་ར་ཡོད་དོ་འོང་ནི་མས། འདི་གང་ཡང་ལགས། ཏེ་དེ་འབདཝ་ད་ལུ་རྩོད་གླེང་འདི་འབདཝ་ད་ལུ་ཏེ་བར་ན་ལས་གཞུང་གི་སྐུ་ཚབ་དང་ལས་ཚན་འདི་ཚུ་ཁྲིམས་དཔོན་འབད་རུང་འདྲ་ཁྲིམས་དཔོན་སོ་སོ་མིན་འདུག་འདི་གང་ལགས། ཏེ་ཨ་ནི་བཟུམ་གྱི་དཔོན་ཁག་འདི་ཚུ་གི་ཨཔ་དྲུང་པ་སྐུ་ཚབ་དྲུང་པ་ཚུན་ཚོད་ཀྱིས་བལྟ་དོ་མས་ལགས། ཏེ་ཨ་ནི་འབདཝ་ད་ལུ་ཁོང་གིས་གཅོད་སྡོམ་ཟེར་མི་འདི་ད་བསླབ་གཞི་རྐྱབ་ཞིནམ་ལས་ཏེ་ད་ཨ་ནི་མ་འབད་སྨ་རེ་ཟེར་མི་ཅིག་བཀའ་ཅིག་གནང་དོ་མས་ལགས། ཏེ་ཨ་ནི་འདི་ལུ་རག་ལས་ཟེར་མས་ལགས། གཅོད་སྡོམ་འདི་ལུ་རག་ལས་ཟེར་བའི་སྒང་ལས་ཏེ་ད་ཁྲིམས་འདི་ཏེ་དྲང་ཏོག་ཏོ་ཅིག་སྦེ་བར་ན་ལས་མཛད་དགོ་ཟེར་བའི་གི་གཏམ་ཨིན་མས་ལགས། འདི་མེན་པ་ཅིན་མི་སེར་གྱི་སྐྱིད་སྡུག་འདི་ཏེ་གནམ་མེད་ས་མེད་འཕེལ་ཏེ་འགྱོ་འོང་ཟེར། ཏེ་གཉིས་སུ་ལུ་འདི་ནང་ལུ་ཏེ་ད་རྒྱལ་ཁམས་ཅིག་ལུ་ཁྲལ་མ་བསྡུ་བར་འོང་འབབ་མིན་འདུག། ཏེ་ཁྲལ་འདི་རྒྱུ་དངོས་ཀྱི་ཁྲལ་དང་དེ་ལས་རྒྱུ་དངོས་མེན་པའི་གི་འདི་གང་མི་བཀོལ་ཏེ་ཏེ་མི་གཞུང་གིས་བཀོལཝ་ད་ལུ་རྣམ་པ་གཉིས་སུ་འདུག་ཟེར་ཞུ་ནི་སྦེ་ལགས། གཅིག་འདི་རྡོ་སྐྱེལ། ཏེ་ཕར་དང་ཚུར་གཞུང་གིས་རྡོ་གནམ་མེད་ས་མེད་སྐྱེལ་དགོ་པས་ལགས། ཤར་ཕྱོགས་བཀྲ་ཤིས་སྒང་ལས་ནཱ་སྤུ་ན་ཁ་ཚུན་ཚོད་རྡོ་སྐྱེལ་འུ་ལག་ཟེར་ཕོག་པས་ལགས། དེ་ལས་རང་རང་སོ་སོ་གི་གཡུས་སྒོ་ནང་ལས་ཆུ་ཡུར་རྐང་ཟམ་བར་ཟམ་ལྷ་ཁང་རྫོང་གཞིས་ཉམས་བཅོས་ཞུ་བ་ལ་སོགས་པ་རྫོང་སེལ་འུ་ལག་ལ་སོགས་པ་ཕྱག་ལཱ་གནམ་མེད་ས་མེད་གནང་དོ་མས་ལགས། འདི་སྒང་གི་མི་སེར་འདི་ཚུ་ལགས། ཏེ་ད་ལྟོ་བཟུམ་སྦེ་ཞབས་ཏོག་ལས་ཁུངས་ཟེར་མི་འདི་ནི་མིན་འདུག། ཏེ་ཨ་ནི་ག་ར་མི་སེར་གྱིས་གནང་དོ་མས། མི་སེར་གྱིས་ཕྱག་ཞུ་དོ་མས། ཏེ་འདི་སྒང་ལུ་ཏེ་འུ་ལག་ཟེར་བཀོལ་དགོ་པས་པ་ལགས། ནང་འཁོད་ཀྱི་འུ་ལག། ཏེ་ནང་འཁོད་གཡུས་སྒོ་རྒེད་འོག་ནང་མེན་པར་དོ་རུང་འདི་གི་ཕྱི་ཁར་ཡང་འུ་ལག་གནང་དགོ་པས། སྐབས་སྐབས་ཅིག་སྤུ་ན་ཁ་རྫོང་འདི་ཏེ་ཁྱིམ་ཐོག་པུ་ར་གསོ་དགོ་པས་ལགས། ལོ་བདུན་བདུན་འགྱོཝ་ད་ལུ་ཚར་རེ་རེ་གསོ་དགོ་པས། ཨ་ནི་འབདཝ་ད་ལུ་འུ་ལག་གི་ཕྱག་ལཱ་གནམ་མེད་ས་མེད་གནང་དོ་མས། ཏེ་འདི་ཨ་ནི་འདི་ཏེ་ལེགས་ཤོམ་སྦེ་བཀོལ་ཟེར་བའི་གི་བློ་མེན་མེན་ན་ལགས། ཏེ་འདི་གིས་ཡང་མི་སེར་གྱི་སྐྱིད་སྡུག་ལུ་ཁྱད་པར་འབྱུང་འོང་ཟེར། ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་སྦེ་ལགས། མདོར་བསྡུས་ཏེ་ཞུ་བ་ཅིན་ལགས། ལགས་སོ། ད་ད་ལྟོ་འདི་ནང་དྲག་ཤོས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་ད་ང་བཅས་ར་སྐྱིད་སྡུག་གི་རིམ་པ་སྐྱིད་སྡུག་གི་ལས་སྣ་ད་སྐྱིད་སྡུག་གི་ལམ་ལུགས་འདི་ཚུ་ད་སྔར་གོང་ལས་ང་བཅས་ར་སྔོན་གོང་ལས་ཕམ་བཟང་པོ་ཚུ་གི་སྐབས་ལས་ཏེ་ག་དེ་སྦེ་བྱུང་ནུག་ག། དེ་ལུ་གཙོ་བོ་ར་ང་བཅས་ར་ད་མི་སྡེ་དང་མི་སྡེ་གི་ནང་འཁོད་ནང་ལུ་ག་དེ་སྦེ་སྐྱིད་སྡུག་གི་ལམ་ལུགས་དེ་ལས་ཏེ་ང་བཅས་ར་ཏེ་གཞུང་དང་ཏེ་འབངས་མི་སེར་གྱི་བར་ན་ལུ་སྐྱིད་སྡུག་ག་དེ་སྦེ་ཏེ་འདི་ཚུ་བྱུང་རབས་འདི་ཚུ་མ་བཏུབ་བཏུབ་སྦེ་ད་ལྟོ་འདི་ནང་དྲག་ཤོས་ཁ་ཐུག་ལས་གསུངས་གནང་ཡི་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་ད་འཕྲོ་མཐུད་དེ་ར་དྲི་བ་ཅིག་ཨ་ནི་ཞུ་དགོ་པས་ལགས། ནཱ་དྲག་ཤོས་ལུ་ཏེ་ང་བཅས་ར་གི་ཏེ་བཤད་པའི་གི་ནམ་དུས་ལས་ཡང་ཏེ་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་བ་ཅིན་ ཏེ་འདི་ནང་ལུ་སྐྱིད་སྡུག་བློན་པོ་ཟེར་ཏེ་དེ་སྦེ་ཧེ་མ་དེ་སྦེ་སླབ་ས་རེ་འདུག་ལགས། འོང་ལགས། ཏེ་ད་རེས་འབད་བ་ཅིན་ཏེ་ང་བཅས་ར་ནང་སྲིད་ལྷན་ཁག་གི་ཏེ་བློན་པོ་འདི་ཨིན་མས། ཏེ་དེ་སྒང་འབད་བ་ཅིན་ཏེ་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་སྐྱིད་སྡུག་བློན་པོ་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་རྒྱལ་ཁབ་ནང་ལུ་ད་ང་བཅས་ར་སྐྱིད་སྡུག་དགོཔ་ཁག་ཆེ་ག་དེ་སྦེ་ཡོདཔ་ཨིན་ན་ཨ་ནི་ཅིག་གསུང་གནང་ལགས། ལགས་སོ་ལགས། ཨ་ནི་ད་ལྟོ་སྐལ་བཟང་གིས་ང་ལུ་དྲན་གསོ་གནང་ལེགས་ཤོམ་སྦེ་ང་གིས་ད་ཅི་སྐྱིད་སྡུག་གི་བྱུང་རབས་འདི་འཕྲོ་མཐུད་དེ་འབད་མ་ཚུགས་པ་ཅིན་ཨ་ནི་འདི་ཚུ་ཟག་ལུས་ནི་མས་པ་ལགས། ཏེ་ད་ང་བཅས་ཀྱི་འབྲུག་རྒྱལ་ཁབ་འདི་མཐུ་ཆེན་ངག་དབང་རྣམ་རྒྱལ་གྱིས་མངའ་འབངས་ཚུ་བསྡུ་འབད་ཞིནམ་ལས་ཏེ་སྡེ་སྲིད་ཁྲི་རབས་འདི་ཚུ་གིས་གནམ་ལོ་2007ལུ་ཏེ་རིམ་པ་བཞིན་དུ་འདི་མཇུག་འདི་འགྱོ་ཞིནམ་ལས་ཏེ་ང་བཅས་ཀྱི་རྒྱལ་བརྒྱུད་ཀྱི་རིང་ལུགས་འདི་འགོ་བཙུགས་འབདཝ་ད་ལུ་ཏེ་གོང་ས་ཨོ་རྒྱན་དབང་ཕྱུག་ལས་མར་འབད་དེ་མི་སེར་གྱི་དཀའ་སྡུག་འདི་ཏེ་གང་ལ་གང་དྲག་སེལཝ་ད་ལུ་ཏེ་འུ་ལག་འདི་ཚུ་ཕབ་ཅི་ཕབ་ཅི་ར་བཞུགས་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ཁྲལ་འདི་ཏེ་ང་བཅས་འབྲུག་རྒྱལ་གཉིས་པ་གི་སྐབས་ལུ་ཡང་གནམ་མེད་ས་མེད་ཏེ་ཡང་ཆ་མི་སེར་ལུ་སྐྱིད་སྡུག་གནམ་མེད་ས་མེད་སྦོམ་ཕོག་སྟེ་འདུག་ཟེར་མནོ་སྟེ་ཏེ་ཁོ་གི་ཕྱག་ལཱ་ཁྲི་ཐོག་བཞུགས་རིང་གུ་ར་ཏེ་འདི་ར་མཛད་དེ་བཞུགས་ནུག་ཟེར་ཞུ་ནི། ཏེ་ད་འབྲུག་རྒྱལ་གསུམ་པ་གི་སྐབས་ལུ་ཁྲི་ཐོག་ལུ་འདི་ཏེ་མ་མཁྱེནམ་ག་གིས་ཡང་མེད། ཡར་རྒྱས་གོང་འཕེལ་གྱི་རྩ་བ་ལེ་ཤ་ཅིག་ཏེ་འཇམ་བཏིང་གནང་ཞིནམ་ལས་རྨང་གཞི་བཙུགས་གནང་ཞིནམ་ལས་ཚུར་ཏེ་གནམ་ལོ་1968ལུ་ཨིན་པས་ལགས། ལགས་ལགས། ཏེ་ཚོགས་ཐེངས་28ལུ་ཨིན་པས་ལགས། ལགས། ཏེ་འདི་ལུ་ང་བཅས་ར་གི་སའི་ས་ཁྲམ་ལས་ཁུངས་ཟེར་བཙུགས་གནང་ནུག། ཏེ་ས་ཁྲམ་ལས་ཁུངས་འདི་མ་པ་སྔར་ཡང་ཡོད། མིང་སོ་སོ་ཅིག་འབད་དེ་ཁྲམ་མ་ཡིག་འདི་ཚུ་གི་ཕྱག་ལཱ་འདི་མཛདཔ་མཛད་ས་ར་བཞུགས་ནུག་ལགས། འདི་སྒང་ལས་ར་ཏེ་ད་མིང་གསརཔ་བཀོད་སྦེ་ས་ཁྲམ་ལས་ཁུངས་ཟེར་མི་ཅིག་བཙུགས་གནང་ཞིནམ་ལས་ཏེ་ས་ཁྲམ་ལས་ཁུངས་འདི་ཏེ་མི་སེར་གྱི་སྐྱིད་སྡུག་ངོ་མ་ཅིག་འདི་ཡར་སོངམ་ལས་བརྟེན་ཏེ་འདི་གི་བློན་པོ་འདི་ཏེ་ད་རིས་ནངས་པ་འབད་བ་ཅིན་ནང་སྲིད་བློན་པོ་ཟེར་མི་འདི་ནཱ་གིས་གསུངས་དོ་བཟུམ་སྦེ་སྐྱིད་སྡུག་བློན་པོ་ཟེར་མཚན་དེ་སྦེ་གསོལ་ནུག་ལགས། ཏེ་དེ་ལས་ཏེ་ད་གནམ་ལོ་1090གྲངས་ཀྱི་སྐབས་ལས་མར་འདི་འབྲུག་རྒྱལ་བཞི་པ་གིས་ཏེ་སའི་སྐྱིད་སྡུག་གནང་ནི་འདི་གནམ་མེད་ས་མེད་ཕྱག་ལཱ་མངམ་སྦེ་གཟིགས་སྦེ་ཏེ་གཞིས་གསར་འདི་ཚུ་འདི་ལས་འགོ་བཙུགས་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་གནམ་ལོ་1887ལུ་བློ་གཏད་མ་དངུལ་ཅིག་ཡང་འགོ་བཙུགས་དགོ་པས། ཨ་ནི་བཟུམ་སྦེ་མར་གྲོས་ཐག་ཅིག་ཡང་ཆོད་ནུག་ལགས། རྒྱལ་ཡོངས་ཚོགས་འདུ་ནང་ལུ་ལགས། ཏེ་གནམ་ལོ་97འབདཝ་ད་ལུ་འདི་ཏེ་ད་ང་བཅས་ཀྱི་གློ་བུར་གྱི་རྐྱེན་བྱུངམ་ད་ལུ་འབྲུག་རྒྱལ་པོ་གིས་ཏེ་སྐྱིད་སྡུག་གནང་ནི་གི་གྲོས་འབུལ་ཅིག་ཡང་འབད་འབད་ཞིནམ་ལས་ཏེ་ཁྲིམས་ཅིག་ཡང་གཏན་འབེབས་འབད་ནུག་ཟེར་ཞུ་ནི་སྦེ་ཨིན་ལགས། དྲི་བ་གི་མཇུག་ར་ང་གིས་ཞུ་དགོ་པ་ཅིན་ད་འདི་ད་འབྲུག་རྒྱལ་ལྔ་པ་གི་ཏེ་སྐྱིད་སྡུག་གི་རྣམ་གྲངས་ག་ནི་བ་མང་བ་ལུ་འབོར་ཆེ་ཁྱབ་ཆེ་ཏོག་ཏོ་སྦེ་ཏེ་ཨ་ལུ་ཕམ་སྒྲིང་སྒྲིང་མེད་ས་ལུ་སློབ་གཉེར་གྱི་སྐྱིད་སྡུག་གནང་སྟེ་མི་སེར་ལུ་ས་གང་མང་ག་ཏེ་ར་གང་ལ་གང་འཚམ་སྐྱིད་སྡུག་གནང་སྟེ་ཡོད། དེ་ལས་རྒན་གསོ་རྒན་རྒོན་འབད་བ་ཅིན་རྒན་རྒོན་ལུ་ཏེ་ཕམ་རྒས་གསོ་འབད་མི་གི་རྒན་ཤོས་འདི་ཚུ་བལྟ་མི་མེད་པ་ཅིན་འདི་ལུ་ཏེ་ལྟོ་ཆས་ཀྱི་སྐྱིད་སྡུག་སྨན་གྱི་སྐྱིད་སྡུག་ལ་སོགས་པ་ད་སྣ་ཚོགས་ཡོདཔ་འདི་ནཱ་གིས་མཁྱེན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལོག་སྟེ་ཨ་ནི་དྲག་ཤོས་ལུ་འཕྲོ་མཐུད་ཨ་ནི་ཞུ་དགོ་པས་ལགས། ད་ཅི་ནཱ་གིས་ད་གསུངས་མི་གི་ནང་ལུ་ཏེ་ད་རིས་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ང་བཅས་ར་འབྲུག་རྒྱལ་པོའི་གི་ད་སྐྱིད་སྡུག་སྐྱིད་གསོའི་མ་དངུལ་ཟེར་ད་འདི་ཚུ་ཏེ་གཞི་བཙུགས་གནང་སྟེ་གི་སྦེ་ད་ཨ་ནི་འབདཝ་ད་ལུ་ཏེ་འདི་ཚུ་གུ་ནཱ་གིས་ག་ཅི་ར་གསུང་ནི་ཡོད་རུང་ལགས། ད་འདི་ད་ང་བཅས་ཀྱི་གློ་བུར་དུ་ནད་ཡམས་སྦོམ་ཅིག་ད་འཇིགས་པ་གསུམ་ཟེར་མི་འདི་ལོག་སྟེ་ཐོནམ་མས་ལགས། ཏེ་ད་གནམ་ཆུ་བཅད་རིམ་མེད་པར་ཨ་ནི་བཟུམ་ནད་ཡམས་སྦོམ་ཅིག་རིམས་ནད་ཅིག་བྱུང་འབདཝ་ད་ལུ་ཏེ་ན་ཧིང་ཨིན་པས་ལགས། དབྱིན་ཟླ་གསུམ་པ་གི་སྐབས་ལུ་འགོ་ཐོག་ལུ་ཨ་ནི་ནད་ཡམས་འདི་ཐོནམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་རིག་རྣམ་པར་བཀྲ་བ་ལས་བརྟེན་ཏེ་ཏེ་ག་གིས་ཡང་འདི་ཕོ་ཚོད་བཅད་མ་ཚུགསཔ་ལས་ར་ཁོ་གིས་ ནད་ཡམས་འདི་གིས་ང་བཅས་ལུ་ཏེ་དཔལ་འབྱོར་ལུ་ཉམས་ཆག་གནམ་མེད་ས་མེད་བྱུང་འོང་ཟེར། མི་སེར་ལུ་སྐྱིད་སྡུག་གནམ་མེད་ས་མེད་ཕོག་འོང་ཟེར་ཐུགས་བཞེད་གནང་ནུག། དེ་ལས་མ་ཚད་པར་ཏེ་ད་ཨ་ནི་ནད་ཡམས་འདི་ཡུན་རིངམོ་སྦེ་ལུས་འོང་ཟེར་མི་འདི་ཡང་མི་གང་ཟག་གཅིག་གིས་ཕོ་ཚོད་བཅད་མ་ཚུགས་པས་ལགས། ནཱ་འབྲུག་ལུང་པ་ཡང་བཅད་མ་ཚུགས་པས། ཕྱི་ཁ་ཡང་འབད་མ་ཚུགས་པས་ལགས། ཁོང་གིས་འགོ་དཔོན་ག་དེ་སྦེ་ཡོད་རུང་ར་དབུ་ཁྲིདཔ་ག་དེ་སྦེ་ཡོད་རུང་འདི་འབད་མ་ཚུགས་པས། ཏེ་དེ་ར་འབད་རུང་ང་བཅས་ཀྱི་འབྲུག་མངའ་བདག་རྒྱལ་པོ་འདི་ཏེ་བྱང་ཆུབ་སེམས་དཔའ་གི་རྣམ་སྤྲུལ་བཟུམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཁོ་གིས་ཨ་ནི་བཟུམ་ཅིག་གི་དུས་ལུ་བབ་འོང་ཟེར་མི་འདི་ཁོ་གིས་གཟིགས་ཞིནམ་ལས་ཏེ་ད་འདི་གི་བཟློག་ཐབས་སྦེ་མི་སེར་ལུ་དར་རྒུད་རྩ་ལས་མ་ཕོགཔ་སྦེ་ཏེ་དེ་ལས་བརྟེན་ཏེ་འཚོ་བ་འདི་ཚུ་ལུ་འགལ་རྐྱེན་བར་ཆད་ག་ཅི་ཡང་མ་བྱུངམ་སྦེ་མི་འདི་ཏེ་གཙོ་བོ་ར་སེམས་འདི་གཏན་འབེབས་བདེ་ཏོག་ཏོ་སྦེ་སེམས་ཀྱི་བག་འདི་ཏེ་བྱིན་ཆགས་སེམས་འདི་ཏེ་ད་བག་ཆགས་ཏོག་ཏོ་སྦེ་སྡོད་དགོ་པས་པ་སྨོ་ལགས། ནད་ཡམས་བྱུང་འབད་རུང་ར་ཏེ་ཨ་ནི་འདི་སེམས་ཀྱི་བག་འདི་ཆགས་ཆགས་ས་ར་སྔར་བཞིན་དུ་ར་སྡོད་ནི་གི་ང་བཅས་ར་འབྲུག་པའི་མི་སེར་འདི་ཏེ་ད་གནམ་མེད་ས་མེད་བསོད་བདེ་བསོད་ནམས་སྦོམ་ཨིན་པས། ཨ་ནི་ཅིག་ཁོ་གིས་ཐུགས་བཞེད་གནང་ཞིནམ་ལས་ཏེ་ཨ་ནི་འབྲུག་རྒྱལ་པོའི་གི་སྐྱིད་སྡུག་གནང་ནི་འགོ་བཙུགས་ད་ཡི། ཏེ་འགོ་བཙུགས་ཞིནམ་ལས་ད་འདས་པའི་གི་ཟླཝ་14་ནང་ལུ་ཟད་གྲོན་འབད་བ་ཅིན་བཅུད་བསྡུ་སྟེ་ཞུ་བ་ཅིན་ག་དེ་སྦེ་འགྱོ་ནུག་གོ་ཟེར་བ་ཅིན་ད་སྐྱིད་སྡུག་འདི་རྣམ་པ་གཉིས་ཡོད་པ་ལགས། ནཱ་གིས་ག་དེམ་ཅིག་མཁྱེན། མི་སེར་གྱིས་ག་དེམ་ཅིག་མཁྱེན། དྲན་གསོ་བཟུམ་ཅིག་ཨིན་པས་ང་གིས། དང་པ་འདི་ད་ལཱ་མེད་པའི་གི་ལཱ་བྱང་མི་གི་ལགས། ལས་མེད་པ། ད་ལཱ་མེད་མི་འདི་ག་དེ་སྦེ་བྱུང་བྱུངམ་སྨོ་ཟེར་བ་ཅིན་ནཱ་གིས་ག་དེམ་ཅིག་མཁྱེན། ཏེ་བཟོ་སྐྲུན་ཟེར་མི་འདི་ཨིན་ཌསི་ཊི་ལགས། དེ་ལས་བཟོ་བཀོད་ཀྱི་ད་ཀོན་སི་ཊ꯭ރག་ཤཱན། ཏེ་ལྟ་བཤལ་ལ་སོགས་པ་འགྲོ་འགྲུལ་ལ་སོགས་པ་ལུ་ཏེ་ཐོ་ཕོགཔ་ལས་བརྟེན་ཏེ་ད་ཨ་ནི་ནང་ལས་མི་མང་རབས་ཅིག་ལཱ་མེདཔ་ཡར་སོ་ཡི། ལཱ་མེདཔ་ལས་བརྟེན་ཏེ་ཁོང་གི་དངུལ་ཕོགས་མེདཔ་ཡར་སོ་ཡི། ཏེ་ཨ་ནི་གི་ཏེ་འཐུས་སྦེ་ཏེ་གནང་ཡི། ཏེ་ཨ་ནི་འདི་ད་ལྟོ་ཚུན་ཚོད་འདས་པའི་ཟླཝ་14་འདི་ལུ་འཐུས་འདི་མི་45000་དེ་ཅིག་ལུ་གནངམ་གནང་ས་ར་ཡོད་ཟེར་ཞུ་ནི། ཏེ་དོ་རུང་ལ་ལུ་འཐུས་རྐྱངམ་ཅིག་གནང་པ་ཡང་མི་བཏུབ་པས། ཏེ་ཨ་ལུ་གསོ་ནི་ལེ་ཤ་འདུག་པ་ལགས། ཏེ་ཨ་ནི་འདི་ཚུ་ལུ་ཡང་ཏེ་ད་ཨ་ལུ་15000་དེ་ཅིག་གི་ཟད་འཐུས་གནང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། དེ་དང་ཆ་འདྲ་བ་སྦེ་ལགས། ཏེ་ཁྱབ་གནམ་མེད་ས་མེད་ཆེ་ཏོག་ཏོ་སྦེ་ཅིག་སྐྱིན་འགྲུལ་ཕར་མ་དང་བུ་འབདཝ་ད་ལུ་མ་ཕར་འགྱངས་འབད་ནི་གི་སྐྱིད་སྡུག་དང་ཏེ་སྐྱེད་བུ་འདི་ཏེ་དགོངས་ཡངས་གནང་ནི་གི་ཏེ་ད་སྐྱེད་བཏབ་མི་ཚུགས་པས་པ་ལགས། ད་ཚོང་སྒྱུར་འདི་མེད་པའི་སྒང་ལས་ཏེ་དེ་སྐྱིད་སྡུག་གནང་སྟེ་ཡོད། ལཱ་མེད་པའི་མི་དང་ཨ་ལུ་གི་ཟད་འཐུས་འདི་རྩིཝ་ད་ལུ་བསྡོམས་ཀྱིས་མི་65000་དེ་ཅིག་ལུ་ད་ལྟོ་ཚུན་ཚོད་འདས་པའི་གི་ཟླཝ་14་ལུ་ཐེར་འབུམ་3་དེ་ཅིག་ཡར་སོ་ནུག་ཟེར་ཞུ་ནི་ཨིན། སྐྱིད་སྡུག་ད་རེས་ནངས་པ་གི་རྣམ་པ་དབྱེ་སྟེ་འབད་བ་ཅིན་གཉིས་པ་འདི་ཨ་ནི་སྦེ་ང་གིས་ད་ཅི་ཞུ་དོ་བཟུམ་སྦེ་དངུལ་ཁང་འདི་ཚུ་ལུ་བུ་ལོན་ཆགས་མི་མི་འདི་ཚུ་ལུ་སྐྱིད་སྡུག་གནང་སྟེ་ཡོད། ཏེ་བུ་ལོན་འདི་རྣམ་པ་གཉིས། ཏེ་གཅིག་འདི་མ་གཅིག་འདི་སྐྱེད། དེ་འབདཝ་ད་ལུ་ད་མ་འདི་དགོངས་ཡངས་མིན་འདུག་ལགས། མ་འདི་ཏེ་ཕར་འགྱངས་འབད་ནི་འདུག་ལགས། ཏེ་སྐྱེད་འདི་ཏེ་སྐྱིད་སྡུག་གི་ཐོག་ལས་སྦེ་སྐྱེད་ཀྱི་སྐྱིད་སྡུག་གནང་སྟེ་འདུག། སྐྱེད་བཏབ་མ་དགོཔ་སྦེ་ལགས། ཏེ་ད་འདི་མི་ག་དེམ་ཅིག་གིས་འདི་གི་སྐྱིད་སྡུག་ཐོབ་སྟེ་ཡོད་ཟེར་བ་ཅིན་ཏེ་ཧ་ལམ་ཅིག་ང་བཅས་ར་གི་འབྲུག་རྒྱལ་ཁབ་ཀྱི་གུང་པ་འབད་བ་ཅིན་མི་རྩིས་མ་ཡིག་ནང་ལས་ག་དེམ་ཅིག་ཡོདཔ་སྨོ་ཟེར་བ་ཅིན་ 116000་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་རྒྱལ་ཁབ་ནང་ལུ་སྐྱིན་འགྲུལ་ཞུ་སྟེ་ཡོད་པའི་གི་ཐོ་འདི་ག་དེམ་ཅིག་ཡོད་ཟེར་བ་ཅིན་སྐྱིན་འགྲུལ་གྱི་ཨེ་ཀའུནཊ་ལགས། 100039་འདུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནེམ་ཅིག་གིས་སྐྱིད་སྡུག་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་100039་ལུ་མ་ཕར་འགྱངས་དང་ཏེ་སྐྱེད་འདི་དགོངས་ཡངས་ཀྱི་སྐྱིད་སྡུག་ནང་ལུ་ཏི་རུ་ག་དེམ་ཅིག་འབྲུག་རྒྱལ་པོ་གི་སྐྱིད་སྡུག་གི་ནང་ལས་ཡར་སོ་ཡི་ཟེར་བ་ཅིན་བློ་གཏད་མ་དངུལ་ནང་ལས་ཡར་སོ་ཡི་ཟེར་བ་ཅིན་ཏེ་ ཐེར་འབུམ་11་དེ་ཅིག་འདས་པའི་གི་ཟླཝ་14་ནང་ཡར་སོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ཏེ་འདི་སྒང་ལས་ཁྱབ་གནམ་མེད་ས་མེད་ཆེ་ཏོག་ཏོ་ཨིན་པས་ལགས། ལགས། ད་འདི་མ་གནང་པ་ཅིན་འདི་ལུ་ཡང་སྟབས་མ་བདེཝ་སྦོམ་ཅིག་འབྱུང་ནི་མས་པ་ལགས། འདི་ད་ཀུན་གྱིས་མཁྱེན། འདི་ག་ཅི་སྨོ་ཟེར་བ་ཅིན་ད་བེངཀ་གི་དངུལ་ཁང་གི་ཁྲིམས་དང་འཁྲིལ་བ་ཅིན་ཏེ་ཟླཝ་གསུམ་དེ་ཅིག་ལས་སྐྱིན་འགྲུལ་འདི་ཚུ་ད་མ་དང་བུ་འདི་བཏབ་མ་ཚུགས་པ་ཅིན་རྒྱུ་དངོས་འདི་འཛིན་བཟུང་འབད་དགོ་པས་ལགས། ཏེ་རྒྱུ་དངོས་འཛིན་བཟུང་འབད་བ་ཅིན་ཏེ་དཔལ་འབྱོར་ནང་ལུ་འཁྲུག་པ་སྦོམ་འབྱུང་ནི་མས་མནོ་སྟེ་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་དེ་སྦེ་གི་མི་སེར་གྱི་ཏེ་སྐྱིད་སྡུག་ལུ་གཟིགས་ཏེ་ཨ་ནི་སྦེ་མཛད་གནང་ནུག། ཏེ་འདི་འཛམ་བུ་གླིང་ནང་ལུ་འབད་རུང་ར་འདྲ་ཐུན་མོང་མ་ཡིན་པ་ཅིག་ཨིན་པས་ཟེར་ཞུ། ཐུན་མོང་མ་ཡིན་པ་ཅིག་གི་སྐྱིད་སྡུག་ཨིན་པས་ཟེར་ཞུ། ལགས་སོ། ད་ད་ལྟོ་གི་ལས་རིམ་ནང་ལུ་ཏེ་གཙོ་བོ་ར་ཏེ་ད་རིས་ནཱ་དྲག་ཤོས་དང་གཅིག་ཁར་ལུ་ཏེ་ང་བཅས་ར་ཏེ་གཉེན་རྒན་རྒྱལ་བ་གོངམ་ཚུ་གི་ཁ་ཐུག་ལས་སྦེ་ཏེ་དང་ཕུ་ལས་ར་ང་བཅས་ར་རྒྱལ་ཁབ་ནང་ལུ་ཏེ་སྐྱིད་སྡུག་གི་ལས་རིམ་སྐྱིད་སྡུག་དང་འབྲེལ་བའི་གི་ལས་སྣ་འདི་ཚུ་ག་དེ་སྦེ་ཏེ་འདི་ནང་ལུ་འབྱུང་ཁུངས་འདི་ཚུ་ཏེ་བྱུང་རབས་འདི་ཚུ་ག་དེ་སྦེ་བྱུང་ཡི་ག་ཏེ་ནཱ་དྲག་ཤོས་ཀྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ད་ལྟོ་མ་པ་ནཱ་ཏེ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ཏེ་ཐུན་མོང་མ་ཡིན་པ་ཅིག་ཏེ་ང་བཅས་ར་རྒྱལ་ཁབ་ནང་ལུ་གཞན་དང་མ་འདྲཝ་ཅིག་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཏེ་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ད་རིས་གསུངས། སྐྱིད་སྡུག་གི་གྱི་ཟུག་གི་མ་དངུལ་ལས་བརྟེན་ཏེ་གིས་སྦེ་ད་མི་སེར་ཆ་ཁྱབ་ལུ་སྐྱིད་སྡུག་ཕོག་སྟེ་མི་འདི་ཚུ་ལུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ཏེ་ང་བཅས་ར་བཟའ་འཐུང་ཏེ་འགོ་བཙུགས་ཏེ་གིས་སྦེ་ད་ལྟོ་ཏེ་སྐྱིན་འགྲུལ་ཚུན་ཚོད་ར་ཏེ་མ་དངུལ་འདི་ང་བཅས་ར་སྐྱིད་སྡུག་འདི་གནང་གནང་ས་ར་ཏེ་ཞུ་སྦེ་འབདཝ་ད་ལུ་ཏེ་གཅིག་ལས་བལྟ་བ་ཅིན་ང་བཅས་ར་སྐྱིད་སྡུག་ཕོག་མི་འདི་ཚུ་ལུ་སྐྱིད་སྡུག་གཟིགས་དགོཔ་འདི་ཏེ་ཐད་རི་བ་རི་སྦེ་ར་ཏེ་ཆེཝ་ཨིན་མས་ལགས། ཏེ་གཅིག་ལས་བལྟ་བ་ཅིན་ང་བཅས་ར་འབྲུག་གཞུང་དང་མི་དབང་མངའ་བདག་རིན་པོ་ཆེ་གིས་ད་གྱི་ཟུག་མ་དངུལ་གྱི་ཐོག་ལས་སྦེ་སྐྱིད་སྡུག་གནང་གནང་ས་ར་འབདཝ་ད་ལུ་འདི་གིས་ག་དེམ་ཅིག་ཚུན་ཚོད་ཏེ་དེ་སྦེ་ཏེ་སྐྱིད་སྡུག་འདི་ཏེ་དེ་སྦེ་ར་མཛད་མཛད་ས་ར་ཞུ་ནི་ཨིན་ན། ད་ཏེ་འདི་ནཱ་གི་ཐུགས་ཀྱི་ཚ་གྱང་བཞེས་ཏེ་སྦེ་དྲི་བ་བཀོད་མི་འདི་ཏེ་ཀུན་གྱི་ཐུགས་ལུ་མངའ་དགོཔ་ཅིག་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཀུན་གྱི་ཐུགས་ལུ་འདི་གི་སྐོར་ལས་ཐུགས་བསམ་ལེགས་ཤོམ་ཅིག་གནང་དགོཔ་ཅིག་ཨིན་པས་ཟེར། ཏེ་ད་འཚོ་བ་འདི་མཐུན་རྐྱེན་འདི་རྩ་ལྟ་བུ་ལས་མེད། ཏེ་ལཱ་འཚོལ་བ་ཅིན་ལཱ་ཡང་རྩ་ལས་ར་མ་ཐོབ། ལཱ་འདི་ཏེ་ས་ཕྱོགས་སོ་སོ་ལས་ཕར་འཚོལ་བར་འགྱོ་སྟེ་ར་འབད་རུང་ར་མ་ཐོབ་འབད་དེ་འབད་བ་ཅིན་ཏེ་ཐབས་མིན་འདུག་ཟེར་ཞུ་ནི་སྦེ། ཏེ་འབྲུག་རྒྱལ་ཁབ་འདི་ནང་ལུ་སྔར་ལས་ར་སྐྱིད་སྡུག་འདི་ཏེ་གོང་མ་འདི་ཚུ་དང་འབྲུག་གཞུང་བཀའ་དྲིན་ཆེཝ་ལས་བརྟེན་ཏེ་གཟིགས་གཟིགས་ས་ར་སྡོད་ནུག། ཏེ་བཟའ་ནི་འཐུང་ནི་ལངམ་ཅིག་ཏེ་ཁྱིམ་ཅིག་ཉལ་ས་དང་སྡོད་ས་ཅིག་ཡོདཔ་ཅིག་ཏེ་ཀུན་ལུ་དགོཔ་འདི་ག་གིས་ཡང་ཤེས། ཏེ་འདི་འདི་ཏེ་ང་བཅས་ལུ་སྐྱིད་སྡུག་ཕོག་དོ་ཟེརཝ་འདི་ར་ཏེ་མི་དབང་མངའ་བདག་རིན་པོ་ཆེ་གིས་མི་དབང་མངའ་བདག་རིན་པོ་ཆེ་གིས་ཕར་ལས་སྐྱིད་སྡུག་མ་ཞུ་རུང་ར་ནཱ་ལས་སྡུག་བསྔལ་ཉམས་སྐྱེད་ཀྱི་ཐུགས་བཞེད་གནང་སྟེ་ལགས། ད་ཕར་གྱི་མི་འདི་ལུ་སྡུག་བསྔལ་སེམས་ལུ་སྡུག་བསྔལ་ཕོགཔ་མས་ཟེར་གྱི་འདི་ཕར་ལས་མ་ཞུ་ལས་ར་ཚོར་བ་འདི་ཚུར་ལེན་ཏེ་ཏེ་སྐྱིད་སྡུག་གནངམ་ཨིན་པས། ཏེ་འདི་སྐྱིད་སྡུག་འདི་གི་ཚོར་བ་གི་གཞི་འདི་ག་ཅི་སྨོ་ཟེར་བ་ཅིན་མི་དང་མི་གི་བར་ན་ལུ་འབད་རུང་འདྲ། རྒྱལཔོ་དང་མི་སེར་གྱི་བར་ན་ལུ་འབངས་ཀྱི་བར་ན་ལུ་འབད་རུང་འདྲ། འདི་བཏང་སྙོམས་ཀྱི་ཚོར་བ་ཟེར་མི་འདི་ཨིན་ཟེར་ཞུ་ནི་སྦེ་ཨིན་ལགས། བཏང་སྙོམས་འདི་མེད་པ་ཅིན་ཏེ་འདི་ཚུ་འོང་ཚུགསཔ་མིན་འདུག་པ་ལགས། ཏེ་བཏང་སྙོམས་ཀྱི་ཚོར་བ་ཐུགས་རྗེ་ཨ་ནི་བཟུམ་བྱམས་བརྩེ་གནང་ནི་འདི་གིས་བཟོ་བཟོཝ་མས། ཏེ་བྱམས་བརྩེ་འདི་ད་བཏང་སྙོམས་ཀྱི་ཚོར་བ་འདི་ག་ཅི་སྦེ་འབྱུངམ་སྨོ་ཟེར་བ་ཅིན་ད་ཅི་བཟུམ་སྦེ་ཕར་གྱི་མི་འདི་ལུ་སྡུག་བསྔལ་ཕོགཔ་མས་ཟེར། ཕར་གྱི་མི་འདི་ལུ་ཏེ་ངལ་རྩོལ་བྱུངམ་མས་ཟེར། ཏེ་ཕར་གྱི་མི་འདི་ལུ་སེམས་བག་ཆགས་ཏོག་ཏོ་མི་འོང་མས་ཟེར་མནོ་སྟེ་སེམས་འཚུབ་འདུག་ཟེར་མནོ་སྟེ་གིས་མཛདཔ་མས་ལགས། ཏེ་དེ་འབདཝ་ད་ལུ་ད་ཕར་གྱི་མི་ཕར་ལོགས་མ་གི་མི་འདི་ལུ་རྒྱུ་དངོས་གནམ་མེད་ས་མེད་ཡོད། ཁང་ཁྱིམ་ས་བིལ་ཌིང་ག་རི་ལ་སོགས་པ་གནམ་མེད་ས་མེད་རྒྱུ་སྟོབས་ཡོད་པས། ཏེ་འདི་སེར་སྣ་སྐྱེས་སྦེ་འདི་བསགས་བསགས་ས་ར་འདི་ཏེ་སྐྱིད་སྡུག་འདི་ཡང་འབྲུག་གཞུང་ལས་ཟླ་རིམ་བཞིན་དུ་ཞུ་གེ་ཟེརཝ་ད་ལུ་ཏེ་ཨ་ཙི་ཅིག་ཏེ་རྒྱལ་ཁབ་ཅིག་ནང་ལུ་ཐ་དད་ཡོདཔ་བཟུམ་ཅིག་ཡར་སོ་ཡི་ལགས། ཏེ་རྒྱལ་ཁབ་འདི་ནང་ལུ་ད་ཨ་ནི་གུ་དྲི་བ་ང་ཅིག་དྲི་བ་ཅིག་ཞུ་ནི་ལགས། རྒྱལ་ཁབ་ཅིག་ནང་ལུ་ཏེ་ང་བཅས་ར་ སྐྱིད་སྡུག་འདི་ཐུན་མོང་ཨིན། ཁོ་ལུ་སྐྱིད་སྡུག་ཕོག་པ་ཅིན་ང་བཅས་སྐྱིད་སྡུག་འདི་བགོ་བཤའ་རྐྱབ་དགོ། ཏེ་འདི་མེན་པ་ཅིན་ཁོ་ར་ལུ་ལངམ་སྦེ་ཡོད་པ་ཅིན་འདི་ཏེ་འདི་དཀོར་རྫས་བཟུམ་ཅིག་ཨིན་མས་པ་སྨོ་ལགས། ཡོདཔ་ཡོད་ས་ལུ་ཏེ་ཡར་ལས་མར་འཕྲོག་བཅོམ་འབད་དེ་ཏེ་ལེན་དོ་བཟུམ་ཅིག་ཨིན་པས་པ་ལགས། ད་ལྟོ་ནཱ་དྲག་ཤོས་ཀྱིས་གསུངས་མི་གུ་ཞུ་དགོ་པས་ལགས། གཅིག་འདི་ད་རིས་ང་བཅས་ར་ཏེ་འབྲུག་གཞུང་དང་དེ་ལས་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་ཏེ་ད་ལྟོ་ནཱ་གསུང་དོ་བཟུམ་སྦེ་ར་ང་བཅས་ར་ཚད་མེད་བཞི་གི་ཚོར་བ་འདི་ཏེ་ནོངས་ཞིནམ་ལས་ཏེ་ཕར་ལུ་ཏེ་ང་བཅས་ར་མི་སེར་ཚུ་གིས་མ་གསུངམ་ལས་ར་ནཱ་ལས་ཚོར་བ་གིས་སྦེ་ཏེ་སྐྱིད་སྡུག་འདི་མ་བཏུབ་བཏུབ་སྦེ་མཛད་གནང་མི་མས་ལགས། ད་ཨ་ནི་འབདཝ་ད་ལུ་འདི་ང་ནཱ་ལས་མར་ཞུ་མི་འདི་གཙོ་བོ་ར་འདི་ཨིན་ལགས། ད་ང་བཅས་ར་སྐྱིད་སྡུག་ཐད་རི་བ་རི་ཕོག་མི་འདི་ལུ་འདི་སྐྱིད་སྡུག་ཟེར་དགོཔ་འདི་ཐད་རི་བ་རི་ཨིན་མས་པ་ལགས། ཏེ་གཅིག་འདི་ང་བཅས་ར་ནཱ་ད་མི་སེར་ཚུ་ལུ་དྲག་ཤོས་ཚུ་གསུང་དོ་བཟུམ་སྦེ་ར་ནཱ་ཁྱིམ་ས་དང་ཁྱིམ་ཡི་ག་ཅི་འབད་རུང་འབད་བཏུབ་པའི་གི་རང་གིས་འབད་ཚུགས་པའི་གི་ཏེ་རྒྱུ་སྟོབས་འདི་ཚུ་ཡོད་དེ་གིས་འབད་ཞུ་ད་རིས་དེ་སྦེ་སྐྱིད་སྡུག་གནང་མི་ཚུ་ཨིན་ག་ལས། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གནང་མི་ག་ལས་ཏེ་འདི་ཚུ་འདི་མ་པ་སྤྱིར་བཏང་མི་སེར་ཚུ་ལུ་ཨིན་མས་ལགས། ཨིན་རུང་ཡོད་མི་དང་མེད་མི་གི་ཁྱད་པར་ལུ་བལྟ་སྟེ་གིས་སྦེ་མེད་མི་འདི་ཚུ་གིས་སྐྱིད་སྡུག་ཞུ། ཡོད་མི་འདི་ཚུ་གི་ཁ་ཐུག་ལས་སྐྱིད་སྡུག་འདི་ཞུ་ནི་མེན་པར་འབད་ཞིནམ་ལས་འབད་ཚུགས་པ་ཅིན་རང་གི་གཞུང་ལུ་རྒྱབ་སྐྱོར་འབད་དགོཔ་བཟུམ་ཚོརཝ་ཨིན་མས་ལགས། ཨིན་པས། དེ་འབདཝ་ད་ལུ་ད་རིས་ཀྱི་གནས་སྟངས་ནང་ལུ་ག་དེ་སྦེ་འགྱོ་དོ་ག་ང་བཅས་ར་རྒྱལ་ཁབ་ནང་ལུ་གནས་སྟངས་ཅིག་ག་དེ་སྦེ་གཟིགསཔ་མས་ལགས། ནཱ་དྲག་ཤོས་ཀྱི་ཁ་ཐུག་ལས་འབད་བ་ཅིན་ལགས། ད་ཨ་ཙི་རེ་འདི་དགོ་མས་ལགས། ང་བཅས་ཀྱིས་དགོ་མས། ག་ཅི་སྨོ་ཟེར་ན་ད་ལྟོ་ལཱ་འདི་ཨིན་ཅི་མིན་ཅི་ལ་ལུ་འདི་མ་འགྱངས་མས་ཟེར་གོ་མས་ལགས། ཏེ་ལཱ་འདི་ཟ་ཁང་ཁྲུས་ཁང་འདི་ཚུ་ནང་ལས་འདུག་ཟེར། དེ་འབདཝ་ད་ལུ་ཁོང་གི་དངུལ་ཕོགས་བ་འདི་སྐྱིད་སྦུག་གི་དངུལ་ཕོགས་འདི་འབོར་ཆེ་སོ་ཅིག་འདུག། ཨ་ནི་བ་འདི་ཏེ་ལཱ་འདི་བཀོ་བཞག་སྦེ་ཏེ་ཇི་སྙེད་སྦེ་ཏེ་ལཱ་མ་འབད་བར་ཨ་ཕི་སྐྱིད་སྡུག་གི་དངུལ་ཕོགས་འདི་ལེན་སྦེ་ཏེ་ཨ་ནི་སྦེ་སྡོད་འབདཝ་ད་ལུ་ཏེ་རྒྱུད་འདི་གཉིས་བརྩེགས་ཨིན་པས་ཟེར་ཞུ་ནི་སྦེ་ཨིན། ལགས། དང་པ་ཕར་གྱི་ཁྲུས་ཁང་འདི་ད་ཟ་ཁང་འབད་རུང་འདྲ་ག་ཅི་འབད་རུང་འདྲ་འདི་ལུ་ཏེ་ལཱ་མེད་པའི་གི་ལཱ་གཡོག་ལཱ་འབད་མི་མེད་པའི་གི་ཐོ་ཅིག་ཕོག་ཕར། ཏེ་གཉིས་སུ་འདི་ལུ་ནཱ་དཔལ་འབྱོར་ནང་ལུ་ཏེ་ལཱ་འདི་ཐོ་ཕོག་ཅི་ཟེར་ན་ཨ་ནི་བཟུམ་གྱི་ཁྲུས་ཁང་འདི་བན་འགྱོ་ཟ་ཁང་བན་འགྱོ་སྦེ་ཏེ་ནཱ་ལས་སྐྱིད་སྡུག་ཅིག་ལེན་འབདཝ་ད་ལུ་ཏེ་ད་སྐྱིད་སྡུག་གི་ཏི་རུ་འདི་ཡང་ཏེ་རྫོགས་ནི་མེདཔ་ཟད་ནི་མེདཔ་མཐའ་ཡས་རྒྱ་མཚོ་བཟུམ་ཅིག་འདི་མེནམ་འདི་ཀུན་གྱིས་མཁྱེན། ཏེ་ག་དེམ་ཅིག་ཁོ་ར་སྐུ་ཉག་ཅིག་དཀའཝ་སྤྱད་དེ་ཏེ་སྐྱིད་སྡུག་གི་བློ་གཏད་མ་དངུལ་འདི་ནང་ལུ་ཏི་རུ་ཚུད་ཚུདཔ་ཨིནམ་འདི་ཀུན་གྱིས་མཁྱེན་ལགས། ག་དེམ་ཅིག་ཁོ་ར་གི་ཟུར་བཅད་ཀྱི་གསོག་འཇོག་མཛད་མི་གི་ཏི་རུ་འདི་སྐྱིད་སྡུག་གི་ནང་ལུ་བཏང་། ཏེ་ད་འདི་གིས་མ་ལང་པར་ཏེ་ད་དུས་མ་བདེཝ་ཅིག་རྒྱལ་ཁབ་ཅིག་འབདཝ་ལས་བརྟེན་དུས་མ་བདེཝ་རེ་ཏེ་འཕྲལ་འཕྲལ་སྦེ་ཐོན་འོང་། ཏེ་སྔར་འབད་ཟེར་ཅི་རུང་གནམ་ལོ་1989 1989 90 91 ལུ་ང་བཅས་ཀྱི་ནཱ་དུས་མ་བདེཝ་ཨ་ཙི་རེ་ཐོན་པ་ལགས། ལགས། དེ་ལས་2003 ལུ་ཡང་ཐོན། དེ་ལས་ཏེ་འབྱུང་བ་བཞི་འཁྲུགས་པའི་གི་རྐྱེན་གྱིས་ཏེ་རླུང་འཚུབ་ས་ཡོམ་གནམ་ལོ་2009 དང་2011 ལུ་ཡང་བྱུང་ཡི། དེ་སྒང་ལུ་གློ་བུར་དུ་ཟད་འགྲོ་ཡར་ལས་གནང་དགོ་པས་མི་སེར་འདི་ཚུ་ལུ། ཏེ་གློ་བུར་འདི་འབདཝ་ལས་བརྟེན་ཏེ་གཞུང་གི་ནང་ལུ་བ་ཇེཊ་བཞག་བཞགཔ་མིན་འདུག། ཨ་ནི་འདི་ཚུ་གི་གསོག་འཇོག་གི་མ་དངུལ་འདི་ཁོ་ར་སྐུ་ཉག་གཅིག་གི་གནས་སྐབས་ཐབས་ཤེས་གནས་སྐབས་སྒྲིག་སྟེ་གིས་བཙུགས་གནང་ནུག། ཏེ་དེ་འབདཝ་ད་ལུ་འདི་ལས་ཚད་ཅིག་ལས་བརྒལ་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་འདི་རྒྱལ་པོའི་བང་མཛོད་ཏེ་རྫོགས་ནི་མེདཔ་གི་ཐུགས་བཞེད་ཅིག་འདི་མི་བཞེསཔ་འོང་ཟེར་མནོཝ་མས་མི་སེར་གྱིས། ཏེ་ཨ་ནི་འབདཝ་ལས་བརྟེན་ཏེ་ཏེ་འདི་རྫོགས་སོང་པ་ཅིན་ཏེ་རྒྱལ་ཁབ་ལུ་ཉེན་ཁ་ཡོད་ཟེར། རྒྱལ་ཁབ་ལུ་གནམ་མེད་ས་མེད་ཉེན་ཁ་སྦོམ་ཡོད། ཏེ་ད་རིས་འདི་དེ་སྦེ་གནང་དོ། ཏེ་ད་ནད་ཡམས་འདི་སངས་ནི་མེད། ཡུན་རིངམོ་འགྱོ་འབད་བ་ཅིན་ཏེ་ག་དེ་སྦེ་འབད་ནི་དེ་ལགས། དེ་ལས་ལོ་གཉིས་གསུམ་དེ་ཅིག་གུ་ལུ་ཐུགཔ་མས་དེ་ལགས། དང་པ་འདི་ཡར་རྒྱས་གོང་འཕེལ་གྱི་མ་དངུལ་འདི་སྤྲོད་དགོ་པས་དེ་ལགས། ད་ལྟོ་ཚུན་ཚོད་འདི་ཡར་རྒྱས་གོང་འཕེལ་གྱི་མ་དངུལ་འདི་ལུ་ཏེ་ཕར་དུམ་གྲ་ཅིག་ཏེ་ཏིལ་འབྲུ་ཙམ་ཅིག་ཡང་ཏེ་ཡང་རྐྱབ་འབད་བ་ཅིན་ཉག་གཅིག་གི་ཕར་ལྗིད་འདི་ཕར་བཀལ་བཀལཝ་མིན་འདུག་པ་ལགས། ད་ལྟོ་དེ་ཚུན་ཚོད་ད་ཡར་རྒྱས་གོང་འཕེལ་གྱི་མ་དངུལ་འདི་མི་སྤྲོད། སྐྱིད་སྡུག་འདི་ལས་རིམ་འདི་རྒྱུན་སྐྱོང་སྐྱོང་ས་ར་ལོ་དོ་རུང་གཉིས་གསུམ་དེ་ཅིག་ཏེ་དེ་སྦེ་ར་སྡོད་སྡོད་པ་ཅིན་སྐྱིད་སྡུག་འདི་གནང་དགོ་པ་ཅིན་ཏེ་ ཡང་དངུལ་ཁང་ནང་ལས་ཏི་རུ་བསྐྱི་དགོ་པས། འབྲུག་གི་ནང་འཁོད་ཀྱི་དངུལ་ཁང་ནང་ལས་བསྐྱི་དགོ་པས། རྒྱུད་ཀྱི་ནང་འཁོད་ཀྱི་དངུལ་ཁང་ནང་ཏི་རུ་གནས་ཅི་མེད་ཟེར་ཞུ་ནི་ལགས། དེ་བསྐྱི་དགོ་པ་ཅིན་ཏེ་དོ་རུང་གནོད་སྐྱོན་སོ་སོ་ཅིག་ཡོད་ལགས། དེ་ནང་ལུ་ཅ་ལ་གི་གོང་ཚད་ཡར་འཕར་འགྱོ་ནི་དང་ཏེ་མི་སེར་ག་ལུ་ཡང་གནོད་འོང་དེ་གིས་ལགས། ཏེ་དེ་མ་མཛད་པ་ཅིན་ཕྱིའི་རྒྱལ་ཁབ་ལས་ཏེ་ཏི་རུ་ཏེ་བུན་ལེན་དགོ་པས། དེ་ལས་བུ་ལོན་ལེན་དགོ་པས། དེ་ང་བཅས་ཀྱི་འབྲུག་གཞུང་ལུ་ད་ལྟོ་ལས་ར་ཇག་རྩིས་ཡོད་ཟེར་ཞུ་ནི། བུ་ལོན་ཇག་རྩིས་ཡོད། སྤྲོད་མ་ཚུགསཔ་ཅིག་ལོ་མ་འོངས་པའི་ལོ་20 30 ཚུན་ཚོད་སྤྲོད་རུང་ར་སྤྲོད་མ་ཚརཝ་ཅིག་ཡོད་ཟེར་ཞུ་ནི་སྦེ། ཏེ་དེ་ལུ་ཏེ་ཚ་གྱང་སྦོམ་བཞེས་དགོ་པས། ཨ་ནི་འབདཝ་ད་ལུ་ཏེ་རྒྱལ་ཁབ་ཀྱི་གནས་སྟངས་འདི་ལུ་ལེགས་ཤོམ་སྦེ་ཏེ་ཐུགས་བསམ་བཞེས་སྦེ་འབངས་མི་སེར་འདི་ཚུ་གིས་ཏེ་འཛེམ་དགོཔ་འདུག་ཟེར་ཞུ་ནི། ཏི་རུ་མ་དགོ་ས་ལུ་ལེན། ཏེ་ ད་ཨ་ནི་ཞུ་དགོ་པས་ལགས། དྲག་ཤོས་ལུ་ད་ད་རིས་ང་བཅས་ར་སྐྱིད་སྡུག་ཟེརཝ་ད་ལུ་དྲག་ཤོས་ཀྱིས་འབད་བ་ཅིན་ད་སྐྱིད་སྡུག་ཟེར་མི་འདི་ང་བཅས་ཀྱིས་གོ་བ་ག་དེམ་ཅིག་ལུ་ལེན་དོ་ལགས། ད་ཨ་ནི་གཙོ་བོ་ར་མི་སེར་འདི་ཚུ་གིས་ད་གོ་བ་ལེན་ཐངས་ལུ་ཧ་གོ་བ་ཅིན་དེ་ནང་ལས་ར་ད་ང་བཅས་ར་གིས་ཏེ་དགོཔ་དོན་འདི་ར་ཐོན་མི་འདི་ཚུ་གིས་སྐྱིད་སྡུག་ལེན་ནི་མེད་པ་ལགས། ལགས་སོ། ཏེ་དགོཔ་མ་ཐོན་མི་འདི་ཚུ་གི་ཁ་ཐུག་ལས་ཏེ་ད་རིས་སྐྱིད་སྡུག་གནང་ནི་གི་འབད་དེ་འབད་ཞུ་རང་གིས་རང་ལང་ཚུགས་པས་ཟེར་རང་གིས་གཙོ་བོ་ར་རང་གི་སེམས་འདི་ཨིན་མས་པ་ལགས། གསུངས་གསུངས་གསུངས། སྐྱིད་སྡུག་ཟེར་མི་འདི་དྲག་ཤོས་ཀྱིས་འབད་བ་ཅིན་ག་ཅི་བཟུམ་ཅིག་ལུ་ཐུགས་བསམ་བཞེས་དོ། ད་སྐྱིད་སྡུག་ཟེར་བ་ཅིན་ད་དང་པ་འདི་ད་ད་རིས་སྤྱིར་བཏང་གི་འབད་བ་ཅིན་ཏེ་ད་ང་བཅས་ཀྱི་ནད་ཡམས་མུ་གེ་ལས་བརྟེན་ཏེ་མི་གི་འཚོ་བ་ལུ་ཧང་སྟོང་མ་ཐོ་ཕོགཔ་ད་ལུ་འཚོ་བ་ལུ་ཐབས་ག་ནི་ཡང་མེད་པར་ཏེ་ཨ་ནི་འབད་བ་ཅིན་དེ་ལུ་འཐུས་ཅིག་འདི་སྐྱིད་སྡུག་འདི་མནོ་བསམ་བཏང་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་འདི་ད་ཞི་བདེ་དང་བདེ་སྡུག་འདི་ཡུན་རིངམོ་སྦེ་ཡུན་བརྟན་སྦེ་སེལ་དགོ་པ་ཅིན་ཏེ་མི་ལུ་སའི་སྐྱིད་སྡུག་དེ་ལས་ང་བཅས་ར་གི་སི་ཊི་ཛེན་ཤིབ་མི་ཁུངས་ལག་ཁྱེར་གྱི་སྐྱིད་སྡུག་ཏེ་ནད་གནམ་མེད་ས་མེད་ཕོག་སྟེ་རྩ་ལས་ར་མི་སེར་འདི་རང་གིས་འཚོ་སྐྱོང་འབད་མ་ཚུགས་པ་ཅིན་ཏེ་འདི་ལུ་སྐྱིད་སྡུག་ལ་སོགས་པ་འདུག་པ་ལགས། ཏེ་སྔར་གྱི་འགྲོ་སྟངས་འདི་ཚུ་ཡང་འདི་བཟུམ་ཅིག་ར་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་གཞུང་དང་ད་ང་ད་ཅི་རེ་ར་ཞུ་ཡི། སྐྱིད་སྡུག་རྣམ་པ་གཉིས་ཡོད་ཟེར། ཡུལ་སྒོ་རང་གི་ཡུལ་གྲུ་སོ་སོ་ནང་ལེགས་པའི་ཡོན་ཏན་གྱི་ལས་བྱུང་སྒྲུབ་པའི་གི་སྲོལ་བཟང་པོ་འདུག་པ། སྐྱིད་སྡུག་སེལ་ནི་གི་ལགས། མི་དང་མི་གི་བར་ན་གུང་པ་དང་གུང་པ་གི་བར་ན་ཡུལ་གྲུ་སོ་སོ་ནང་ལུ་ཏེ་འདི་གི་འབད་ཐངས་ཅིག་འདུག། མྱ་ངན་ཕོགཔ་ད་ལུ་སྡུག་བསྔལ་ཕོགཔ་ད་ལུ་ལགས། ཏེ་ད་གཞུང་དང་མི་སེར་གྱི་བར་ན་ལུ་སེལ་ཐབས་ཅིག་འདུག། ཏེ་ད་ད་ལྟོ་ང་བཅས་ཀྱིས་གསུང་མི་འདི་ཨ་ནི་ཐད་ཀར་དུ་འཚོ་བ་ལུ་ཐོ་ཕོག་མི་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ད་འཚོ་བ་ལུ་འཚོ་བ་རང་གིས་སྐྱོང་ཚུགས་པའི་གི་འབད་བ་ཅིན་འདི་ཡར་ལས་མར་ཞུ་སྟེ་འདི་ཨ་ཙི་ཅིག་ཏེ་ད་ག་ཅི་གི་ལྟ་ལུ་ར་འདི་ཨ་ཙི་ཅིག་མ་བཏུབ་བཟུམ་ཅིག་མཇལཝ་མས་ལགས། ཏེ་ཆོས་ཀྱི་ཁོངས་གཏོགས་ལས་ལྟ་རུང་ར་ཏེ་ཕར་སྦྱིན་པ་བཏང་ནི་འདི་ཕར་བཞག་སྟེ་འདི་ད་རང་གི་འདོད་པ་ཚད་མེད་པ་སྐོང་དོ་བཟུམ་ཅིག་ཡང་མཇལཝ་མས་པ་ལགས། ཏེ་ཡོད་ཅི་ཡོད་ཅི་ར་དེ་ར་རོགས་མི་ཉམ་ཆུང་ལུ་ཕན་ཐོགས་པའི་གི་སྤྱི་རྫས་འདི་ང་བཅས་ཀྱིས་འདི་བཟའ་དོ་བཟུམ་ཅིག་ཨིན་མས་པ་ལགས། བཟའ་དོ་བཟུམ་སྦེ་ཆུ་ཡོད་སར་ཆརཔ་དགོ་ཟེར་དོ་བཟུམ་ཅིག་གི་ཨིན་པས་ལགས། ཏེ་ཨ་ཙི་ཅིག་འདི་ད་རྒྱལ་ཁབ་ལུ་ཤ་ཚ་སྟེ་ཐུགས་བསམ་བཞེས་དགོཔ་འདུག་ཟེར་ཞུ་ནི་མས། ཏེ་དེ་ལས་རང་གི་ལག་རྩལ་ལུས་རྩལ་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་ཡོད་པའི་ལཱ་འབད་ཚུགས། ཏེ་ལཱ་མ་འཚོལ་བར་དོ་རུང་སྐྱིད་སྡུག་ཟ་ནི་འདི་ཡང་མ་བཏུབ་པའི་གི་རྒྱུ་ཅིག་མཇལཝ་མས་ལགས། ཏེ་དེ་ཡང་མ་བཏུབ་པའི་ཅིག་ཏེ་ཇི་སྙེད་ལེ་ལོ་འདི་ཏེ་ལཱ་མ་འབད་བར་ཏེ་ད་འཚོ་བ་སྐྱོང་ནི་ཟེརཝ་ད་འདི་དེམ་འདྲ་ཅིག་འདི་ཡང་ཏེ་ཨ་ཙི་མ་བཏུབ་སྦེ་ར་མཇལཝ་མས་ལགས། ད་ཨ་ནི་ཞུ་དགོ་པས་ལགས། ད་ཞུ་ལུ་ད་རིས་ང་བཅས་ར་གི་ད་ནད་ཡམས་འདི་ད་ང་བཅས་ར་གི་ནམ་དེ་སྦེ་མ་པ་ལས་བརྩམས་མི་ཆོས་འདི་ཨིན་ན་འདི་ག་གིས་ཡང་ད་འཛམ་གླིང་ནང་ར་ད་མཁས་མཆོག་ག་གིས་ཡང་འདི་ཤེས་མི་ཚུགས་པས་ལགས། ད་ཨ་ནི་འབདཝ་ད་ལུ་ད་རིས་ང་བཅས་ར་འབྲུག་པའི་མི་སེར་བཟུམ་ཅིག་འབད་བ་ཅིན་ད་འབྲུག་གཞུང་དང་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་སྐྱིད་སྡུག་འདི་ཚུ་མ་བཏུབ་བཏུབ་སྦེ་གནང་སྟེ་གིས་སྦེ་ད་ལྟོ་ཚུན་ཚོད་ཏེ་དཀའ་ངལ་ག་ནི་ཡང་མེད་པར་དེ་སྦེ་ར་བཞུགས་ཡི་ལགས། ལགས་སོ། ད་ག་དེམ་ཅིག་སྦེ་ནད་ཡམས་འདི་མ་པ་ལས་སངས་ནི་མེདཔ་འབད་བ་ཅིན་ད་ཅི་ནཱ་དྲག་ཤོས་ཀྱིས་གསུངས་དོ་བཟུམ་སྦེ་ར་ཨིན་ལགས། ང་བཅས་ར་གི་སྐྱིད་སྡུག་གི་མ་དངུལ་འབད་རུང་འབྲུག་གཞུང་གི་ཁ་ཐུག་ལས་ཆ་རོགས་འབད་ནི་ཟེར་རུང་ ག་དེམ་ཅིག་ཚུན་ཚོད་ང་བཅས་ཀྱིས་འབད་དེ་ནི་ལགས། ཨིན། ཡང་འབདཝ་ད་ལུ་ད་ལྟོ་སྐྱིད་སྡུག་ཞུ་སྡོད་མི་འདི་ཚུ་གིས་འབད་རུང་འཆར་གཞི་ལམ་ལུགས་རེ་ག་དེ་སྦེ་བརྩམ་དགོ་ག་མནོ་བསམ་ཅིག་ག་དེ་སྦེ་བཏང་དགོཔ་ཨིན་ག། རང་གིས་ད་ག་ཅི་བཟུམ་འདི་ལོག་སྟེ་གཡུས་ཁ་ལུ་འགྱོ་ཞིང་ལཱ་འབད་ནི་འགོ་བཙུགས་ནི་ཨིན་ན། ག་ཅི་བཟུམ་འཆར་གཞི་བརྩམ་དགོཔ་འདུག་ལགས། ད་ལྟོ་དྲག་ཤོས་ཀྱིས་འབད་བ་ཅིན་ལགས། ད་འདི་སྔར་ང་བཅས་ཀྱིས་ལོ་ལྔའི་འཆར་གཞི་འདི་ཚུ་བརྩམ་ད་ར་ཏེ་ད་འཚོ་བ་རང་འདང་གི་དམིགས་པ་འདི་སྐྱེཝ་སྐྱེ་ས་ར་ཡོད་ལགས། ཏེ་དེ་འབདཝ་ད་འདི་ད་ལྟོ་ཡང་གནམ་མེད་ས་མེད་ཅིག་འགྲུབ་མ་ཚུགས་ཟེར་ཞུ་ནི་ཨིན་ལགས། འགྲུབ་མ་ཚུགས་མི་ཅིག་ག་ཅི་སྨོ་ཟེར་བ་ཅིན་ཏེ་ད་འབྲུག་གཞུང་གི་གཞུང་གཡོགཔ་འདི་ཏེ་མང་དྲགས་ཏེ་ཟད་འགྲོ་འདི་མང་དྲགས་འབད་ནི་འདི་གིས་ཏེ་ད་ཨ་ནི་སྦེ་གཞན་འདི་འདི་འབབ་ཁུངས་ལས་བལྟ་བ་ཅིན་འདི་ཤར་ཤར་རེ་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ཡོད་པ་ལགས། དེ་འབདཝ་ད་ཟད་འགྲོ་ཡང་ཡར་སེང་འགྱོ་སྟེ་ར་ཡོད། ཟད་འགྲོ་གི་ནང་ན་ལས་ཨ་ནི་གཞུང་གཡོགཔ་འདི་ཏེ་ད་འཕེལ་ཏེ་གནམ་མེད་ས་མེད་འགྱོ་འབད་ནི་འདི་གིས་ད་འདི་གིས་མི་སེར་ལུ་བརྒྱ་ཆ་བརྒྱ་ཕན་དང་མི་ཕན་འདི་རོགས་བརྟག་དཔྱད་འབད་མི་གཞན་ཡང་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་འབད་བ་ཅིན་འདི་གཞུང་གཡོགཔ་གི་མི་འབོར་འདི་ཨ་ཙི་ཅིག་མང་སུ་ཅིག་མ་འགྱོ་ག་ཟེར་བའི་གི་དོགས་པ་སྦོམ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ག་དེ་སྦེ་འབད་རུང་འཚོ་བ་རང་འདང་གི་དམིགས་གཏད་འདི་ཏེ་ང་བཅས་ཀྱི་རྒྱལ་ཁབ་ཆུང་སྟེ་ར་འབད་རུང་འདི་སྒྲུབ་དགོཔ་འདི་ངེས་ཏིག་ཨིན་པས་ཟེར་ཞུ་ནི་སྦེ་ཨིན། འཚོ་བ་རང་འདང་འདི་སྒྲུབ་དགོཔ་ངེས་ཏིག་ཨིན་པས་ལགས། དེ་ལས་འབད་དེ་འབད་འཚོ་བ་རང་འདང་འདི་ཡོད་དེ་འབད་བ་ཅིན་ཏེ་ད་ཨ་ཙི་རེ་ཨ་ནི་བཟུམ་གྱི་དུས་མ་བདེཝ་རེ་ཐོན་རུང་ར་རང་གིས་རང་གི་བཅོ་ཁ་རྐྱབ། ཏེ་ཁ་སོ་ཁ་ནང་མ་ཐོན་མི་འདི་རང་གིས་གཅིག་གིས་བཅོ་ཁ་རྐྱབ་ཚུགས་པས་ལགས། དེ་ལུ་རེ་གཞན་ལུ་གནམ་མེད་ས་མེད་རེ་མ་དགོ་པས་པས། ཏེ་ཨ་ནི་སྦེ་བལྟཝ་འབདཝ་ད་ལུ་ཏེ་ད་འདི་གི་ད་རྣམ་རྟོག་ཟེར་རུང་ད་དྲན་གསོ་ཅིག་འབད་རུང་ད་ནད་ཡམས་ཨ་ནི་བཟུམ་ཅིག་ཐོནམ་ད་ལུ་ཏེ་དང་པ་རང་གི་བཟའ་བཏུང་འདི་ཏེ་ཕྱི་ལས་ནང་འདྲེན་འབད་མ་དགོཔ་ཅིག་བཟོ་ཚུགས་པ་ཅིན་ང་གིས་འབད་བ་ཅིན་འདི་ཕུགས་བརྟན་ཏོག་ཏོ་ཅིག་འགྱོཝ་མས་ཟེར་ཞུ་ནི་སྦེ་ཨིན། འདི་འབད་མ་ཚུགས་ལགས། ང་བཅས་ཀྱིས་ག་ཅི་སྦེ་འབད་མ་ཚུགསཔ་ཨིན་ན་ད་འདི་རུང་ང་ལས་མཁྱེན་རྒྱ་ཆེ་བའི་གི་མི་ལེ་ཤ་ཡོད། ཏེ་ཁོང་ར་གིས་མཁྱེན་པས་ལགས། ཟད་འགྲོ་འདི་གནམ་མེད་ས་མེད་བཏང་བཏང་ས་ར་ཡོད་ལགས་འབྲུག་གཞུང་ལས། ཏེ་ཨ་ནི་འདི་གཏན་འཁེལ་ཅིག་གང་ལ་བཟོ་དགོ། ཏེ་འདི་བཟོཝ་ད་ལུ་འདི་རྫུ་འཕྲུལ་གྱི་ཐོག་ལས་བཟོ་ཐབས་ག་ནི་ཡང་མེད། ང་བཅས་ཀྱི་ཞིང་ལཱ་འབད་མི་ནང་ལུ་མི་མངམ་སྦེ་འཛུལ་དགོཔ་འདུག་ལགས། དེ་ནང་ལུ། ཏེ་ས་གཞི་འདི་རྒྱ་སྐྱེད་བཏང་དགོཔ་འདུག་ལགས། ད་གནམ་མེད་ས་མེད་ས་གཞི་རྒྱ་སྐྱེད་བཏང་དགོཔ་འདུག་ལགས། ས་གཞི་རྒྱ་སྐྱེད་བཏངམ་ད་ལུ་སྐབས་སྐབས་ཅིག་ནགས་ཚལ་གྱི་ནང་གི་ནང་ས་གཞི་འདི་ཡང་ང་བཅས་ཀྱིས་ལོ་ཐོག་བཏབ་དགོཔ་འདུག་ལགས། ཏེ་ད་ང་བཅས་ར་ག་འབད་རུང་ར་ཅོག་ར་གཅིག་ཏེ་ད་ཟས་ཀྱི་བཅུད་ཟེར་མི་འདི་ཤ་མར་དར་ཚིལ་གསུམ་ལུ་ཡང་འབབ་སྟེ་འགྱོཝ་མས་པ་ལགས་སྨོ། ཏེ་འདི་ཤ་མར་ཨོམ་དར་ཚིལ་ལ་སོགས་པ་དགོ་པ་ཅིན་ནོར་གྱི་རྐང་འགྲོ་འཕེལ་དགོ་ཟེར་ཞུ་ནི་སྦེ་ཨིན་ལགས། དེ་ཡང་ང་ནཱ་ནོར་གྱི་རྐང་འགྲོ་དང་རྟ་ནོར་སེམས་ཅན་འདི་ད་མར་ཉུང་སུ་ཉུང་སུ་འགྱོ་སྟེ་ཡོད་ལགས། ཏེ་ཨ་ནི་ཡར་རྒྱས་བཏང་དགོ་ཟེར། ཏེ་ད་ཕུགས་རྒྱང་རིང་གི་བློ་ཨིན་ང་གིས་འདི་ད། ལགས། ད་རིས་ནངས་པ་ལོ་གཅིག་ནང་ལུ་འབད་མི་ཚུགས། དེ་འབདཝ་ད་ཕྱོགས་བསྒྱུར་དགོ་པས་པ་ང་བཅས་ཀྱིས། ཕྱོགས་འདི་ད་ལྟ་ཡི་ལྟ་ཡི་ར་ཏེ་ཕྱོགས་ཕྱི་འགྱུར་ཨིན་པ་ཅིན་འདི་བསྒྱུར་དགོ་པས་པ་ལགས། ཏེ་ད་འདི་ཚུ་འབདཝ་ད་ལུ་ཡང་གྲོང་གསེབ་འདི་ཡར་རྒྱས་བཏང་དགོ་པས་ལགས། གྲོང་གསེབ་འདི་ད་འབྲུག་གཞུང་གི་དམིགས་པ་འདི་ར་གྲོང་ཁྱེར་ཡར་རྒྱས་བཏང་ནི་ཨིན། དེ་འབདཝ་ད་ལུ་ཟད་འགྲོ་འདི་ལྟ་སྟེ་འབད་བ་ཅིན་འབོར་ཆེ་ཏོག་ཏོ་སྦེ་ཁྲོམ་ཡར་རྒྱས་བཏང་ས་ནང་ཡང་འཛུལ་ཏེ་ཡོད་ལགས། ཏེ་འདི་ཚུ་ཡང་ཨ་ཙི་ཅིག་ང་གིས་འབད་བ་ཅིན་གཟིགས་དགོ་པས་ཟེར་ཞུ་ནི་མས། ཏེ་འདི་ཚུ་ནན་ཏན་གཟིགས་དགོ་པས་ཟེར། ཏེ་ད་ང་བཅས་ར་གི་དཔལ་འབྱོར་ཡར་རྒྱས་བཏང་སྟེ་འབད་བ་ཅིན་གཅིག་འདི་ཏོག་ཏེ་མ་རྩ་དགོ་པས་པ་སྨོ་ལགས། ད་འདི་གི་འཕྲུལ་ཉོ་དགོ་པས། ཅ་ལ་ཉོ་དགོ་པས། ག་ཅི་ལེ་ཤ་སྒྲུབ་དགོ་པས། གཅིག་འདི་མི་ལགཔ་དགོ་པས་པ་ལགས། མི་ལགཔ་འདི་ང་བཅས་ར་འབྲུག་མི་འབྲུག་རིགས་ཀྱི་མི་འདི་ལགཔ་ཏེ་ད་ད་རིས་ཀྱི་ནད་ཡམས་འདི་གི་བྱིན་རླབས་ཅིག་ཨིན་མས་སོང་། ཏེ་ལགས་ཏེ་ད་ཨ་ཙི་རེ་འབྲུག་གཞོན་སྐྱེས་འདི་ཚུ་ཏེ་བཟོ་བཀོད་དང་བཟོ་སྐྲུན་ནང་ལུ་འཛུལ་དེས་པ་ལགས། ཏེ་ད་འདི་ལེགས་ཤོམ་ཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཁོང་ལུ་ང་བཅས་ཀྱིས་གང་ལ་གང་དྲག་ཤ་ཚ་སྟེ་ཏེ་ཁོང་འདི་ནང་ལུ་བཙུགས། ཏེ་ཁོང་ལུ་ལག་རྩལ་བློ་རིག་རྩལ་འདི་ཚུ་སྤྲོད་སྦེ་ཏེ་ང་བཅས་ཀྱིས་ཕྱི་ཁ་ལས་ཡང་མི་གང་ལ་གང་ཉུང་སུ་ཉུང་སུ་ཅིག་ལེན་འབད་བ་ཅིན་ཏེ་ད་ད་རིས་ཀྱི་ནད་ཡམས་ཐོན་འབདཝ་ད་ལུ་མི་མར་ལས་འོང་ནི་མེད། ལགཔ་མར་ལས་ས་མཚམས་བརྒལ་ཏེ་འཛུལ་ནི་མེད་འབདཝ་ད་ལུ་ཏེ་ད་འདི་གི་ཉེན་ཁ་གིས་སྦེ་འཛུལ་ནི་མེད་འབདཝ་ད་ལུ་ལཱ་ལེ་ཤ་ཐོགས་ཏེ་ཡོད་པ་ལགས། ཏེ་འབྲུག་མི་འདི་ཚུ་ལོགས་གཅིག་ཁ་ལས་ལཱ་ནང་ལུ་མ་འཛུལ། ལོགས་གཅིག་ལས་འབབ་ འབབ་ཁུངས་དངུལ་ཕོགས་མེད་ཟེར་སྡོདཔ་ད་ལུ་འདི་ནི་བློ་མི་འགྲིག་པས་ཟེར་ཞུ་ནི་སྦེ་ལགས། ཏེ་ག་ར་འབད་རུང་དེ་སྦེ་ཨིན། ཏེ་སྤྱིར་གྱིས་ང་གིས་ད་ལྟོ་ཞུ་དགོཔ་འདི་ཏེ་དྲགཔ་ད་ཅི་ནཱ་གིས་གསུངས་པའི་ཇུས་སྟོབས་ཅན་འབྱོར་པ་ལྡན་མི་གི་མི་འདི་ཚུ་ཏེ་རྒྱལ་ཁབ་ལུ་སྦྱིན་པ་དང་ཤ་ཞེན། ཤ་ཞེན་ཟེར་མི་འདི་ལོ་ཡལ་ཊི་ལགས། ཏེ་མི་གཞན་ལུ་རང་གི་ད་དོ་རུང་གཉེན་ཉེཝ་འདི་ཚུ་ལུ་བྱམས་བརྩེ་བསྐྱེད་ནི་གི་དུས་འདི་ད་རིས་ཨིན་པས་ལགས། ཏེ་འབྲུག་གཞུང་ལུ་ལྗིད་མ་བཀལ་བར་ཁོང་གིས་སྦེ་ཏེ་མི་གཅིག་ཁོང་གིས་ཏེ་རོགས་རམ་འབད་ཚུགས་རུང་ཏེ་སྐྱིད་སྡུག་ལུ་ལྗིད་མི་ཕོག་པས་ལགས། ལགས་ལགས། ད་དྲི་བ་ཟེར་རུང་ད་མཇུག་ཅིག་ཞུ་དགོ་པས་ལགས། ད་དྲི་བ་ཟེར་མི་ལགས་ད་རིས་ཏེ་ད་རིས་ང་བཅས་ར་སྐྱིད་སྡུག་གི་རིམ་ལུགས་དང་ཏེ་འབྲེལ་བའི་གི་ཏེ་གཞན་ག་ཅི་ར་གསུང་ནི་རུང་ད་རིས་ནཱ་ད་ཞུ་ཁ་ཐུག་ལས་ད་མཇུག་ཅིག་ལགས། ད་ང་གིས་འདི་ད་ཀུན་གྱིས་མཁྱེན་མི་གི་དྲན་གསོ་ཅིག་ཞུ་ནི་མ་ཤེས་ཟེར་བློ་གསརཔ་འདི་ག་ནི་ཡང་མེད་ཟེར་ཞུ་ནི། ད་གཙོ་བོ་ར་ཏེ་ད་དུས་ཨ་ནེམ་ཅིག་ལྷོདཔ་ད་ལུ་ཁྱེད་ར་གིས་ག་དེམ་ཅིག་ཕྱི་རྒྱལ་ལས་ཕར་གནས་སྟངས་འདི་ཚུ་གཟིགས་ཏེ་ར་ཡོདཔ་འོང་ལགས། ཏེ་ཕར་མི་མྱ་ངན་གྱི་ལམ་དུ་ཐལ་ཏེ་ཡོད་ཟེར་ཞུ་ནི་སྦེ་ལགས། མི་སྡེ་འདི་ཚུ་ཕྱི་རྒྱལ་ཁབ་ལས་ཕར་ག་ཅི་སྨོ་ཟེར་བ་ཅིན་ནད་འདི་ཏེ་གནམ་མེད་ས་མེད་ཡུན་རིངམོ་སྦེ་ལུས། མི་ཤི་རྐྱེན་ན་རྐྱེན་འདི་གྱངས་ཁ་མེདཔ་ཅིག་ལུ་ཕོག། ཏེ་མི་རྟག་པའི་ལམ་དུ་ཐལ་མི་འདི་ཚུ་ལུ་ཡང་ཏེ་དགེ་བ་དགེ་རྩ་ཅིག་ཡང་ལེགས་ཤོམ་སྦེ་འབད་མ་ཚུགས་པས། ཏེ་མི་འཛམ་བུ་གླིང་འདི་མྱ་ངན་གྱི་དབང་དུ་ཐལ་ཏེ་ཡོད་ཟེར་མྱ་ངན་གྱི་གནས་སུ་ལྷུང་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་འདི་ནང་ལུ་ཏེ་དབུ་ཁྲིད་དམ་པ་མི་དབང་མངའ་བདག་རིན་པོ་ཆེ་ཁོ་ར་ང་བཅས་ར་གིས་འཇམ་འཇམ་སྦེ་ཐུགས་བསམ་བཞེས་པ་ཅིན་རླུང་བཟུམ་སྦེ་ད་ལྟོ་བསམ་རྩེ་ལུ་བཞུགས་ཡོད་མི་འདི་ནངས་པ་བསམ་གྲུབ་ལྗོངས་མཁར་ལུ་ཕེབས་ནུག་ཟེརཝ་ད་ལུ་འདི་འཇམ་ཏོག་ཏོ་མནོཝ་མས་པ་ལགས། ང་བཅས་ཀྱིས་རླུང་བཟུམ་སྦེ་རྒྱུག་སྟེ་ཏེ་བཟུམ་སྦེ། ཏེ་ཨ་ནི་འདི་དེ་སྦེ་མེན། ཏེ་ག་དེམ་ཅིག་མཁྱེན་འདི་ནང་ལུ་ཐུགས་ཁུར་གནམ་མེད་ས་མེད་བཞེས་དགོ་པས་པ་ལགས། ཐུགས་ཁུར་བཞེསཔ་མ་ཚད་སྐུ་འདི་ཏེ་སྐུ་གསུང་ཐུགས་འབདཝ་ད་ལུ་ཏེ་བདེ་ཏོག་ཏོ་སྦེ་བཞུགས་ནི་མིན་འདུག། ཚ་གྱང་བཞེས་སྦེ་ཏེ་ཀོ་རོ་ན་བཱའི་རཱསི་ཡོད་པའི་གི་ལམ་བདའ་སྟེ་བྱོན། ཏེ་ཀོ་རོ་ན་བཱའི་རཱསི་གི་བདེ་སྲུང་འདི་ཚུ་ཞལ་བཀོད་གནང་། དེ་ལས་མར་ཏེ་སྨན་གཡོགཔ་ཏེ་ཌོག་ཊར་དྲུང་འཚོ་པུ་ལིསི་དམག་མི་ལ་སོགས་པ་ལུ་ཏེ་ཁོང་ལུ་གང་ལ་གང་དྲག་རྒྱལ་ཁབ་ཀྱི་ཕྱག་ཞུ་གེ་ནི་ཟེར་མནོ་སྟེ་ཏེ་ཁོང་ལུ་ཞལ་བཀོད་འདི་ཚུ་གནང་། དུམ་གྲ་ཅིག་འབད་རུང་ཁོང་ཏེ་ཚ་གྱང་ཉམས་སྐྱེ་ལགས། དེ་གི་ཐུགས་ཀྱི་སྒོ་ལས་སྦེ་ཨ་ནི་བཟུམ་ཕྱག་ལཱ་གནང་འབདཝ་ད་ལུ་ཏེ་ང་བཅས་ཀྱི་མི་དབང་མངའ་བདག་རིན་པོ་ཆེ་འདི་ནཱ་ཞབས་དྲུང་གི་རྣམ་ཐར་ནང་ལས་ཐོན་པས་ལགས། ཞབས་དྲུང་གི་རྣམ་ཐར་ནང་ལས་ཞབས་དྲུང་གི་སྐུའི་ཡོན་ཏན་ཐུགས་ཀྱི་ཡོན་ཏན་ཁྱད་པར་ག་ཅི་འདུག་ཟེར་བ་ཅིན་འཇིགས་པ་མེད་ཟེར་ཐོན་འོང་ལགས། འཇིགས་མེད་ཟེར། བ་ཚ་མེད་ཟེར་ཐོན་འོང་ལགས། ཏེ་འདི་ཚུ་འདི་དོན་དག་ནཱ་གིས་མཁྱེན། ཏེ་དེ་ལས་དོ་རུང་ཡོན་ཏན་གསུམ་འབདཝ་ད་གཅིག་ཉམ་ང་མེད་ཟེར་ཐོན་འོང་ལགས། ད་ཉམ་ང་མེད་ཟེར་མི་འདི་ཨ་ནི་ང་བཅས་འདི་ཨ་ཙི་རེ་ཨ་ཙི་རེ་ཡང་ཟཝ་མས་པ་ལགས། ཝའི་ད་ལྟོ་ར་ང་ཀོ་རོ་ན་བཱའི་རཱསི་གིས་སྦོམ་ད་ང་མི་ཊིང་ནང་མི་འགྱོ་གེ་ཟེར། ད་མི་ཊིང་ནང་མེན་པས། འདི་ཏེ་གནམ་མེད་ས་མེད་མར་ཉེན་ཁ་ཆེ་བའི་གི་ས་མཚམས་ལས་ཕར་ཡང་ལས་ཡང་དུ་བྱོན་སྦེ་འབདཝ་ད་ལུ་ཏེ་ད་འཇིགས་པ་མེད་བ་ཚ་མེད་ཉམ་ང་མེད་པའི་གི་དབུ་ཁྲིད་དམ་པ་ཅིག་ཨིན་པས་ཟེར། ཏེ་ཨ་ནི་གི་ཏེ་ད་དེ་ལས་གཞུང་ལུ་ཁ་བཀོད་གནང་། གཞུང་གིས་ཡང་ཏེ་བཀའ་གསུང་ཅི་སྒྲུབ་འབད་འབད་ཏེ་ང་བཅས་ད་ལྟོ་ཏེ་རོགས་ཕྱིའི་རྒྱལ་ཁབ་བཟུམ་སྦེ་སྡུག་བསྔལ་གྱི་རྒྱ་མཚོ་ཆེན་པོ་ནང་ལུ་མ་འཛུལ་བར་ཨ་ནི་སྦེ་ང་བཅས་ཡོད་མི་འདི་ཏེ་ཁོང་གི་བཀའ་དྲིན་བླ་ན་མེད་པ་ཅིག་ཏེ་ཁོང་གི་མཛད་པ་བླ་ན་མེད་པ་ཅིག་ཨིན་པས། ཏེ་འདི་སྐབས་སྐབས་ཅིག་ཏེ་ཐུགས་བསམ་ཅིག་བཞེས། ཏེ་འདི་གི་ཚོར་བ་ཅིག་ཡང་ང་བཅས་ཀྱིས་ལེན། ཏེ་འདི་གིས་སྦེ་ང་བཅས་ར་གིས་ཝའི་ཁོ་གིས་དེ་སྦེ་ཅིག་མཛདཔ་ད་ལུ་འདི་ང་བཅས་ཀྱིས་གོམ་པ་ཅིག་ཏེ་མདུན་དུ་སྤོ་སྟེ་ཏེ་རྒྱལ་ཁབ་ལུ་ཞབས་ཏོག་ཞུ་གེ་ཟེར་མི་གི་མནོ་བསམ་བཏང་མི་ལེ་ཤ་ཡོད། ཏེ་དོ་རུང་འདི་བ་ཏེ་གང་ལ་གང་དྲག་མཛད་དགོཔ་ཅིག་ཀུན་གྱིས་མཁྱེན་མས་ལགས། ཏེ་ད་འདི་མཛད་དགོཔ་ཨིན་པས་ཟེར་སྤྱིར་བཏང་གི་བློ་ཞུཝ་མ་གཏོགས་ད་དཔེ་ཅིག་འབད་བ་ཅིན་ཨ་ནཱ་ ཝང་ཆུ་བཟུམ་ཅིག་ཨིན་ལགས། ཆུམ་ལྕང་ལྕང་ཆུམ་བཟུམ་ཅིག། ཆུམ་ལྕང་ལྕང་ཆུམ་འདི་ལོ་ནི་མེད་ཟེར་མས་སྨོ་ལགས། ཏེ་ཨ་ནི་བཟུམ་སྦེ་ད་འདི་ལོ་ནི་མེདཔ་འདི་ག་ཅི་སྨོ་ཟེར་བ་ཅིན་ཏི་རུ་མེན་པས་ལགས། འདི་ཏི་རུ་ཡང་ཨ་ཙི་རེ་ཐོབ་ཤོར་འདུག་ལགས་འདི་ནང་ལུ། དེ་འབདཝ་ད་ལུ་དུས་ཚོད་འདི་འབདན་ཏེ་འགོ་དུས་ཚོད་འདི་ཤར་ཤར་འགྱོ་སྦེ་ལོག་འོང་ནི་མིན་འདུག་པ་ལགས། ཏེ་ཨ་ནི་སྦེ་དུས་ཚོད་འཕྲོ་བརླག་བཏང་སྟེ་ན་གཞོན་ཅིག་འབད་རུང་འདྲ་གཞུང་གཡོགཔ་ཅིག་འབད་རུང་འདྲ་ཏེ་གཡུས་སྒོ་ནང་ལས་ཞུ་མི་གི་གཟུགས་སྒྲིང་སྒྲིང་ཡོད་མི་མི་སེར་འདི་ཚུ་འབད་རུང་འདྲ་ཏེ་ཕྱག་ལཱ་འདི་ག་དེ་སྦེ་འབད་རུང་མཛད་མཛད་ས་ར་ཞུ་དགོ་ཟེར་ཞུ་ནི་སྦེ་ཨིན་ལགས། ཕྱག་ལཱ་འདི་ད་ང་བཅས་ཀྱི་ཞབས་ཏོག་ཟེར་མི་འདི་ལུས་ངག་ཡིད་གསུམ་གྱི་ཞབས་ཏོག་འདི་ཏེ་གཅིག་མེན་གཅིག་འདི་ཞུ་ཞུ་ས་ར་སྡོད་དགོ་པས་ལགས། ཏེ་ཨ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱི་སྐྱིད་སྡུག་དང་དབུ་ཁྲིད་དམ་པ་གི་སྐྱིད་སྡུག་གི་ལུགས་སྲོལ་ཅིག་རྗེས་སུ་བཟུང་། ཏེ་དབུ་ཁྲིད་དམ་པ་གིས་ཕྱག་ལཱ་ནེ་ཅིག་མཛད་འབདཝ་ལས་བརྟེན་ཏེ་ང་བཅས་ཀྱི་མི་སེར་གྱི་སེམས་ལུ་འདི་ག་ཅི་མནོ་དགོཔ་སྨོ་ཟེར་བ་ཅིན་ཨ་ནི་ཨིན་པས་ལགས། ང་གིས་འབད་བ་ཅིན་འདི་ང་བཅས་ཀྱི་མི་སེར་གྱི་སེམས་ལུ་མནོ་དགོཔ་འདི་ཏེ་ད་ང་བཅས་ཀྱི་ཨ་ནི་སྐྱིད་སྡུག་འདི་ཨ་ནི་སྦེ་ཡོད་ཟེར་ལགས། སྐྱིད་སྡུག་ཟེར་རུང་འདྲ་བདེ་སྡུག་ཟེར་རུང་འདྲ་དོན་གཅིག་མིང་གི་རྣམ་གྲངས་ཨིན་མས་པ་སྨོ་ལགས། དེ་གཉིས་ཆ་ར། ཏེ་ང་བཅས་ར་གི་ད་འདི་ནང་པ་གི་ཁོངས་གཏོགས་ལས་ལྟ་བ་བཟུམ་ཅིག་ཡང་ཨིན་པས་ལགས། ཏེ་བདེ་བ་ཅིག་དང་དགའ་བ་ཅིག་མྱོང་སྟེ་ཡོད་ཟེར་བ་ཅིན་འདི་ཏན་ཏན་ཅིག་མིན་འདུག་པ་ལགས། ད་ལྟོ་ར་འཕོ་འགྱུར་གྱི་རྟེན་འདི་སྡུག་བསྔལ་དང་སྡུག་བསྔལ་ཅིག་གཞི་ལུ་འགྱུར་འགྱོ་ནི་གི་འཕོ་འགྱུར་གྱི་གཞི་ཅིག་འདུག་པ་ལགས། ཏེ་སྔོན་གྱི་གཏམ་ལས་འདུག་ལགས། ལས་བདེ་སྡུག་གཉིས་ཀྱི་སོ་མཚམས་ལས་ཟེར། ཏེ་སོ་མཚམས་ཟེར་མི་འདི་མ་པ་སོ་ལུ་ཡང་གོ་ལགས། སོ་གཉིས་ཀྱི་མཚམས་ལུ་ཡང་གོ། ཏེ་ས་མཚམས་ལུ་ཡང་གོ་ལགས། ཏེ་ཨ་ནི་བདེ་བ་དང་སྡུག་པ་དང་སྐྱིད་པ་དང་སྡུག་པ་འདི་ཨ་ནི་ཁོ་ད་ལྟོ་ར་འགྱུར་འགྱོ་ནི་གི་ས་མཚམས་འདི་ཐག་ཉེ་པོ་ཡོད་ཟེར་ཨིན་མས་ལགས། ཏེ་འདི་ཡོད་དེ་ར་འབད་ས་ཅི་རུང་འདི་ཡོད་ནི་འདི་འདི་ཡོད་དེ་ར་འབད་ས་ཅི་རུང་རྒྱལ་ཁབ་ཨ་ནི་བཟུམ་ཅིག་སྐྱིད་སྡུག་གི་རིང་ལུགས་ཨ་ནི་བཟུམ་ཅིག་ཡོད་པའི་གི་ཝེལ་ཕེར་སིས་ཊེམ་ཨ་ནེམ་ཅིག་ཡོད་པའི་གི་ཏེ་བྱམས་བརྩེ་དང་ལྡན་པའི་གི་སྟོང་འཁོར་ལོ་བསྒྱུར་བའི་གི་རྒྱལ་པོ་གི་གཏོང་ཕོད་ཨ་ནེམ་ཅིག་ཡོད་པའི་གི་མངའ་འོག་ལུ་ཡོདཔ་ལས་བརྟེན་ཏེ་ང་བཅས་ར་མི་སེར་འདི་ལུས་ངག་ཡིད་གསུམ་བདེ་ཏོག་ཏོ་སྦེ་ཡོད་པ་ལགས། དེ་གི་བྱིན་རླབས་འདི་ཏེ་དུམ་གྲ་ཅིག་ཏེ་ང་བཅས་ག་ལུ་ཡང་འབབ་ག་ལུ་ར་འབབ་སྟེ་ཡོད། ཏེ་ཨ་ནི་འབད་ནི་དེ་གིས་རྒྱལ་ཁབ་ལུ་ཤ་ཞེན་བསྐྱེད་ནི། ཏེ་རང་གི་མི་ཚེ་འདི་ཨ་ཙི་ཅིག་འབད་རུང་ར་ཉིན་ལྟར་ཉིནམ་གཅིག་འབད་རུང་ར་འཕྲོ་བརླག་མ་བཏང་པར་ཏེ་ལཱ་ཅིག་འབད་འབད་འབད་བ་ཅིན་ཏེ་ང་བཅས་ར་ག་ར་མི་བདེ། ད་མི་བདེ་ཟེར་རུང་ར་མི་བདེ་འདི་སྤྱི་རྫས་དང་སྤྱི་དོན་འདི་མནོ་བསམ་མ་བཏང་པ་ཅིན་འདི་མི་བདེ་ཟེར་ཏེ་ཁ་སྟོང་ཅིག་ར་ཨིན་པས་ལགས། ཏེ་ཨ་ནི་ཅིག་མཛད་ཚུགས་པ་ཅིན་ལེགས་ཤོམ་ཨིན་པས་ཟེར་མནོཝ་མས་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྔོན་དང་ཕུ་ལས་ར་ང་བཅས་ར་ཏེ་ཕམ་བཟང་པོ་ཚུ་གི་སྐབས་ལས་ར་ཏེ་ང་བཅས་ར་སྐྱིད་སྡུག་གི་ལས་རིམ་སྐྱིད་སྡུག་གི་རིམ་པ་སྐྱིད་སྡུག་གི་ལམ་ལུགས་འདི་ཚུ་ག་དེ་སྦེ་ཏེ་གཞི་བཙུགས་འབད་དེ་ཡོདཔ་ཨིན་ན། ད་རིས་ང་བཅས་ར་ནད་ཡམས་འདི་ཐོན་ཏེ་ཐོན་ཏེ་མི་གི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ཏེ་འབྲུག་གཞུང་དང་དེ་ལས་མི་དབང་མངའ་བདག་རིན་པོ་ཆེ་གི་ཁ་ཐུག་ལས་སྦེ་ཏེ་ང་བཅས་ར་དུས་ཚོད་མ་དངུལ་འདི་ཚུ་ཡང་གཞི་བཙུགས་འབད་དེ་གིས་སྦེ་དེ་ཚུ་གིས་ད་ལྟོ་ང་བཅས་ར་སྤྱིར་བཏང་མི་སེར་ལུ་ག་དེ་སྦེ་ཏེ་ཕན་ཐོགས་ཏེ་ཡོདཔ་ཨིན་ན་ཏེ་དེ་ཚུ་ག་ར་གིས་མཁྱེན་ཞུ་འདུག་པ་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་ད་རིས་སྐྱིད་སྡུག་དང་འབྲེལ་བའི་གི་ཏེ་ང་བཅས་ར་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་ལས་རིམ་འདི་ཏེ་དྲི་བ་དྲིས་ལན་གྱི་ལས་རིམ་འདི་དེ་ཅིག་སྦེ་ཏེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི།